དཔལ་ལྡན་རས་པའི་ཐུགས་སྲས་རྒྱུ་སྐར་གྱི། ཁོང་ན་ཁྱོད་ཉིད་ཁོ་ན་སྲིད་གསལ་མཛད། ལམ་སྟོན་ཉེ་ཡི་འགྲོ་བ་དབུགས་འབྱིན་པའི། རྗེ་བཙུན་རས་ཆུང་ཞབས་ལ་གུས་ཕྱག་འཚལ་ཟེར། ད་སྐབས་སུ་བབ་པ་ད་རྗེ་བཙུན་མི་ལ་རས་པའི་གི་སློབ་མ་ཐུགས་སྲས་ཉི་མ་ལྟ་བུ་དང་ཟླ་བ་ལྟ་བུ་ཟེར་ཐུགས་སྲས་ཉི་ཟླ་གཉིས་ཡོད་པའི་གི་ནང་ལས་ད་ཟླ་བ་ལྟ་བུ་རས་ཆུང་རྗེ་བཙུན་རས་ཆུང་རྡོ་རྗེ་གྲགས་པ་གི་ཏེ་རྣམ་ཐར་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གིས་ཏེ་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ནང་ལུ་ཏེ་རྣམ་ཐར་རྒྱས་པའི་གི་ནང་ལས་མར་བསྡུས་ཏེ་ཏེ་མར་གསུངས་བཞག་མི་འདི་ཏེ་ནཱ་ལས་མར་ཞུ་གེ་ཟེར་ཞུ་ནི་ལགས། ཏེ་དེ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ལུང་བསྟན་ཏེ་གི་སྦེ་ཏེ་ང་བཅས་ར་ཕྱག་རྡོར་ཁྱུང་གི་སྤྲུལ་པ་རྡོ་རྗེའི་མིང་ཟེར། ཏེ་ད་ང་བཅས་ར་ཕྱག་ན་རྡོ་རྗེ་གཏུམ་པོ་ཁྱུང་ཤམ་ཅན་ཟེར་སླབ་མས་སྨོ་ལགས། ད་ཨ་ནི་གི་སྤྲུལ་པ་ཨིན་པས། ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དེ་སྦེ་ལུང་བསྟན་ཏེ་ཡོད། ཏེ་ལྷག་པར་དུ་ང་བཅས་ཀྱི་སྒྲུབ་པ་བཀའ་བརྒྱུད་པའི་ནང་ལུ་ཡང་ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་སྐབས་ལུ་ཏེ་ད་གདམས་ངག་སྡོང་པོ་གསུམ་དྲིལ་ཟེར་བའི་སྐབས་སུ་ལུ་ཏེ་ད་ང་བཅས་ཀྱི་གདམས་ངག་ད་མན་ངག་རས་ཆུང་པའི་གི་ལུགས་ཟེར། ཏེ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་སྐབས་ལས་རྟོགས་པ་སྒམ་པོ་པའི་ལུགས། མན་ངག་རས་ཆུང་པའི་ལུགས། རྟེན་འབྲེལ་ཁོ་བོའི་ལུགས་ཟེར། ད་ཨ་ནི་སྦེ་གདམས་ངག་སྡོང་པོ་གསུམ་དུ་དྲིལ་ཏེ་གི་སྦེ་ཏེ་དེ་སྦེ་ཉམས་བཞེས་མཛད་དེ་གི་སྦེ་ད་ལྟོ་ང་བཅས་ར་སྒྲུབ་པ་བཀའ་བརྒྱུད་པའི་གི་ནང་ལུ་ཏེ་གདམས་ངག་སྡོང་པོ་གསུམ་དྲིལ་ཁང་བཟང་དུ། སེམས་ཀྱི་རྡོ་རྗེར་རྩེན་པའི་མདའ་བཞི་མས། གཞན་སྡེའི་བསྟན་པ་འཕྲོག་པའི་རྣམ་འགྱུར་གྱིས། དཔལ་ལྡན་འབྲུག་པའི་བསྟན་པ་རྒྱས་གྱུར་ཅིག་ཟེར། ཏེ་དྲིན་ཅན་རྩ་བའི་བླ་མ་ཞིང་གཤེགས་དམ་པ་དགེ་འདུན་རིན་ཆེན་གྱིས་ཏེ་ད་ང་བཅས་ར་དཔལ་ལྡན་འབྲུག་པའི་གི་བསྟན་པ་རྒྱས་པའི་གི་སྨོན་ལམ་ཚེས་པའི་གི་ཟླ་བ་ཟེར་མི་ནང་ལུ་གསུངས་དོ་བཟུམ་སྦེ་ཨིན་ལགས། ད་ཨ་ནཱ་འབདཝ་ད་ལུ་ད་རས་ཆུང་རྡོ་རྗེ་གྲགས་པ་ཟེར་མི་འདི་ད་ཧེ་མ་ཀུན་མཁྱེན་རིན་པོ་ཆེ་དང་ཨ་ནི་ཚུ་གི་སྐབས་ལུ་ང་བཅས་ར་སྤྱི་ལོ་དང་དེ་ཚུ་རྩིས་ཡི་གི་ལུགས་སྲོལ་མིན་འདུག་པ་ལགས། ད་ད་རེས་ནངས་པ་ལོག་ཤུལ་ཤུལ་རུ་རྣམ་ཐར་ཞིབ་འཇུག་འབད་མི་ཚུ་གིས་ཏེ་འབད་བའི་སྒོ་ལས་ཏེ་རས་ཆུང་རྡོ་རྗེ་གྲགས་པ་ཏེ་ད་ང་བཅས་ཀྱི་རང་ལུགས་འབད་བ་ཅིན་རབ་བྱུང་འབད་བ་ཅིན་དང་པོ་ན། གནམ་ལོ་འབད་བ་ཅིན་ཤིང་བྱི། སྤྱི་ལོ་འབད་བ་ཅིན་1084ལུ་ཏེ་དེ་སྦེ་འཁྲུངས་སྦེ་དེ་སྦེ་བཀོད་དེ་གི་འདུག་ཟེར་ཞུ་ནི་ལགས། ཏེ་དུས་རབས་11པའི་གི་འགོ་བཙུགསཔ་ད་ཨིན་མས་ལགས། ད་ཨ་ནེམ་ཅིག་ནང་ལུ་ཕར་འཁྲུངས་སྦེ་དེ་སྦེ་གསུངས་ཏེ་འདུག། ད་དེ་ལས་ད་ད་ལྟོ་ཀུན་མཁྱེན་རིན་པོ་ཆེ་ཁོ་རའི་གི་ཏེ་ཆོས་འབྱུང་ལྟར་དུ་སྦེ་མར་ཞུ་བ་ཅིན། དེའི་སྲས་ཀྱི་ཐུ་བོ་ཟླ་བ་ལྟ་བུ་རྗེ་བཙུན་རས་ཆུང་པ་སྟེ་ཟེར། ད་དེའི་སྲས་ཀྱི་སྐབས་སུ་ལུ་ད་ལྟོ་གོང་དུ་བཤད་མ་ཐག་པ་གི་རྣམ་ཐར་འདི་ཏེ་དབང་ཕྱུག་རྗེ་བཙུན་མི་ལ་རས་པ་ཏེ་བཀའ་བརྒྱུད་ཡོངས་ཀྱི་གྲུབ་པའི་སྤྱི་མེས་ཆེན་པོ་རྗེ་བཙུན་མི་ལ་རས་པའི་གི་རྣམ་ཐར་བཤད་མ་ཐག་པ་ཨིན། ད་ནི་དེ་ལྟ་བུའི་གི་རྣལ་འབྱོར་གྱི་དབང་ཕྱུག་ཆེན་པོ་དེ་ཡི་གི་ཏེ་སྲས་ཀྱི་ཐུ་བོ་ཟེར་བ་ཅིན་ད་སྲས་ཟེརཝ་ད་ལུ་ང་བཅས་ར་སྐུ་ཡི་སྲས་གསུང་གི་སྲས་ཐུགས་ཀྱི་སྲས་སྦེ་ཏེ་བརྩིཝ་ད་ལུ་ཏེ་རྗེ་བཙུན་མི་ལ་རས་པ་ལུ་སྐུ་ཡི་སྲས་ཡོད་པའི་གི་ལོ་རྒྱུས་མེད་ལགས། ད་མང་ཆེ་བ་གསུང་གི་སྲས་དང་ཐུགས་ཀྱི་སྲས་ཨིན། ཏེ་ད་སྤྱིར་བཏང་གི་སློབ་མ་སྤྱིར་བཏང་ལུ་ད་ང་བཅས་ར་ཆ་མཉམ་ལུ་གསུང་གི་སྲས་ཟེར་དེ་སྦེ་བརྩིཝ་ཨིན། དེ་ལས་ཐུགས་ཀྱི་སྲས་ཟེརཝ་ལས་ད་དེའི་གི་ནང་ལས་བརྒྱུད་པ་འཛིན་ཚུགས་པ། ཏེ་ད་དོན་གྱི་དགོངས་པའི་གི་བྱིན་རླབས་ཏེ་བུམ་པ་གང་བྱོའི་ཚུལ་དུ་ཐོབ་སྟེ་གི་སྦེ་ད་ཨ་ནི་སྦེ་འགྱོ་མི་འདི་ཚུ་ལུ་ཐུགས་ཀྱི་སྲས་ཟེར་ཏེ་དེ་སྦེ་ཞུཝ་ཨིན་པས། ཏེ་དེ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་རྗེ་བཙུན་མི་ལ་རས་པའི་གི་ཏེ་ཐུགས་སྲས་ཉི་ཟླ་ལྟ་བུ་གཉིས་ཟེར་ཡོད་པའི་གི་ནང་ལས་ཏེ་ད་དཔེར་ན་ལུ་ང་བཅས་ཀུན་མཁྱེན་རིན་པོ་ཆེ་གིས་རྗེ་བཙུན་རས་ཆུང་རྡོ་རྗེ་གྲགས་པའི་གི་བསྟོད་པ་ནང་ལུ་དཔལ་ལྡན་རས་པའི་ཐུགས་སྲས་རྒྱུ་སྐར་གྱི། ཁོང་ན་ཁྱོད་ཉིད་ཁོ་ན་བསིལ་ཟེར་ཅན་ཟེར། ཏེ་དཔེར་ན་ལུ་ནམ་མཁའ་ལུ་ཏེ་རྒྱུ་སྐར་ཏེ་གྲངས་མེད་པ་ཡོད་དེ་འབད་ས་ཅིག་རུང་དེ་ནང་ལུ་ཤིན་ཏུ་འོད་གསལ་བ་དེ་མཚན་མོ་གི་སྐབས་སུ་ལུ་ཏེ་ཟླཝ་འདི་ཨིན་ལགས། བསིལ་ཟེར་ཅན་འདི་ཨིན་མས། ད་ཨ་ནི་བཟུམ་སྦེ་བསྔགས་ཏེ་གི་སྦེ་བཞག་དོ་བཟུམ་སྦེ་ཨིན་ཟེར་ཞུ་ནི་ལགས། ད་ནཱ་ལས་མར་ད་དེ་གི་ད་རྣམ་ཐར་མདོར་བསྡུས་སྦེ་ཏེ་རྒྱས་ཤིང་རྒྱས་པ་འབད་བ་ཅིན་རྗེ་བཙུན་རས་ཆུང་ཁོ་རའི་གི་རྣམ་ཐར་པོ་ཏི་སྦེ་ཡོད་ལགས། ད་ཨ་ནི་ཚུ་ནང་འབད་བ་ཅིན་ཏེ་མགུར་འབུམ་དཀའ་བ་སྤྱད་པའི་གི་སྤྱད་སྟངས་ཏེ་ཁ་གསལ་སྦེ་ཏེ་མཁྱེན་འདོད་ཡོད་མི་ཚུ་གིས་ཏེ་རས་ཆུང་རྡོ་རྗེ་གྲགས་པ་ཁོ་རའི་གི་རྣམ་ཐར་རྒྱས་པའི་ནང་ལུ་ཏེ་གཟིགས་པ་ཅིན་ཏེ་ད་གནམ་མེད་ས་མེད་ཀྱི་ད་ཧ་ལམ་དཀའ་བ་སྤྱད་པའི་གི་སྤྱད་ཚུལ་དེ་བཟུམ་སྦེ་སྒྲུབ་པ་གནང་མི་གི་གནང་སྟངས་དེ་ལས་མ་འོངས་པ་ནང་ལུ་ཅིག་ག་ཅི་ལོ་ལོག་ཤུལ་ཤུལ་ལས་རྗེས་འཇུག་གདུལ་བྱ་འདི་ཚུ་རྗེས་སུ་འཛིན་པའི་གི་འཛིན་སྟངས་འདི་ཚུ་ཏེ་རྗེ་བཙུན་རས་པ་ཁོ་ར་དང་ཧ་ལམ་ཏེ་རས་པ་རྗེ་བཙུན་མི་ལ་རས་པ་ཁོ་ར་དང་གཉིས་སུ་མེད་པ་ལྟ་བུ་སྦེ་དེ་ལྟ་བུའི་གི་སྐྱེས་བུ་ཚད་མར་གྱུར་པ་ཅིག་ཏེ་དེ་སྦེ་བྱུང་ནུག་ཟེར་ཞུ་ནི། ད་ནཱ་ལས་མར་བཅུད་སྦེ་བཤད་པ་ཅིན་ཏེ་ད་རྗེ་བཙུན་མི་ལ་རས་པ་དེའི་སྲས་ཀྱི་ཐུ་བོ་ཏེ་ཟླ་བ་ལྟ་བུ་འདི་རྗེ་བཙུན་རས་ཆུང་པ་ཨིན། ཏེ་རས་ཆུང་པ་ཟེར་མི་འདི་མར་འོག་ལས་ཏེ་དེ་གི་རྒྱུ་མཚན་བཤད་འོང་ལགས། ཏེ་ཁོ་རའི་གི་མཚན་ངོ་མ་ཏེ་ད་རྡོ་རྗེ་གྲགས་པ་ཟེར་དེ་སྦེ་ཨིན་པས། ཡུལ་གུང་ཐང་འཕྲང་ར་ཟེར་མི་ནང་ཨིན་ཟེར། ད་ཡུལ་ད་གུང་ཐང་ཡར་བོད་མས་སྨོ་ལགས། ཏེ་འཕྲང་ར་ཟེར་མི་ནང་ལུ་ཡབ་འབད་བ་ཅིན་གཉན་དར་མ་གྲགས་ཟེར་མི་འདི་གི་ཏེ་སྲས་ལུ་འཁྲུངས་ནུག་ཟེར། ད་ ཏེ་ད་གནམ་ལོ་འབད་བ་ཅིན་རབ་བྱུང་འབད་བ་ཅིན་དང་པོ། གནམ་ལོ་འབད་བ་ཅིན་ཤིང་བྱི། སྤྱི་ལོ་འབད་བ་ཅིན་1084། ད་ཨ་ནེམ་ཅིག་ཁར་འཁྲུངས་འཁྲུངསམ་ཨིན་པས་སྨོ་ཤིག་ལགས། ད་དེ་ལས་སྐུ་བགྲེས་གཙང་ཡི་ལྷ་ཡི་བུ་འདྲ་ཟེར་མི་གནམ་མེད་ས་མེད་འཇའ་རིསམོ་ལགས། ཏེ་ད་སྐུ་བགྲེས་ཟེར་བ་ཅིན་གདོང་ལུ་སླབ་ཨིན་མས། ད་ཨ་ནི་འབདཝ་ད་ལུ་ཏེ་གནམ་མེད་ས་མེད་ཀྱི་གདོང་འཇའ་རིསམོ་ཏེ་ལྷ་ཡི་བུ་བཟུམ་སྦེ་ཡོད་པས། རྗེ་བཙུན་མི་ལ་རས་པ་གིས་རས་ཆུང་པ་ལུ་གསུངས་མི་གི་མགུར་འབུམ་འདི་ཚུ་ནང་ལུ་བུ་ལྷ་དང་འདྲ་ཡི་རས་ཆུང་པ་ཟེར། ཏེ་ད་ཨ་ནི་སྦེ་ཏེ་ད་ལེ་ཤ་གསུངས་ཏེ་ཡོད་ལགས་ཨིན་མས། བུ་བཞིན་ལས་རས་ཆུང་ཚུར་གསན་དང་ཟེར་འཇའ་རིསམོ་ཡོད་པའི་གི་ལོ་རྒྱུས། ད་དེ་ལས་དེ་རིང་བློ་ཡིས་མཁས་པ་བསླབ་ཟེར། ད་ཨ་ནི་ལུ་ཧེ་མ་ཏེ་ད་ཨ་པ་ཡང་མ་བྱོན། ད་ཨ་ནི་སྦེ་ཏེ་དགུང་ལོ་ཆུང་ཀུ་ཅིག་ཁ་ལས་ཏེ་ཁོ་རའི་གི་གཡུས་ཁ་ར་ཏེ་ཡི་གུ་གི་མ་ལ་ཡ་ཏེ་སྦྱོར་ཀློག་རྩིས་བསྡུ་ལ་སོགས་པ་ད་ང་བཅས་ར་དང་པ་ར་ཏེ་གསལ་བྱེད་30་ལ་སོགས་པའི་གི་ཀ་ཁུ་ལྟ་ཐངས་ལྷབ་དགོ་སྨོ། དབྱངས་དང་གསལ་བྱེད་ཀྱི་རིམ་པ་འདི་ལུ་ཀ་ཁུ་ཟེར་སླབ་ཨིན་པས། དེ་ལས་ང་བཅས་ར་མགོ་ཅན་མདོ་ཅན་ད་ཨ་ནི་འདི་ཚུ་ད་ཨ་ནི་ལྷབ་སྟེ་སྦེ་འོང་དགོ་པས། ཏེ་དེ་གི་རྗེས་སུ་ལུ་སྦྱོར་ཀློག་ཟེར་གོ་ལས་དེ་གཅིག་ཁར་བསྡོམས་ཏེ་གི་སྦེ་ད་དཔེར་ན་ལུ་རབ་འབྱོར་ཟེར་སླབ་པ་ཅིན་ར་བ་རབ། ཨའུ་བ་ཡ་བཏགས་སྦྱ་ན་རོ་སྦྱོ་ར་སྦྱོར་ཟེར་འགྱོ་དགོ་པས་སྨོ། རབ་འབྱོར་ཟེར། ད་ཨ་ནི་སྦྱོར་ཀློག་རྐྱབ་ཐངས་འདི་ལུ་ཡང་ཏེ་ང་བཅས་ར་རུ་ཁམས་ལུགས་དབུས་ལུགས་གཙང་ལུགས་ཟེར་ཨ་ནི་སྦེ་ཡོད་ཟེར། ཧེ་མ་ང་བཅས་སྐྱབས་རྗེ་ད་རེས་ཁྲི་རབས་70་པ་གིས་ཏེ་གང་ཤར་གཏམ་གྱི་ཕྲེང་བ་ནང་ལུ་གསུངས་ཏེ་འདུག་པ་སྨོ་ལགས། ད་ང་བཅས་ནང་གི་ཏེ་ཧ་ལམ་ཏེ་གཙང་ལུགས་འདི་ཨིན་མས་ཟེར་མས་པ་ལགས། ཏེ་སྦྱོར་ཀློག་རྐྱབ་ད་ལུ་ཡང་ཏེ་ལེ་ཤ་དགོ་མས་པ། ད་ཨའུ་བ་ཡ་བཏགས་སྦྱ་སྦྱ་ན་རོ་སྦྱོ་ར་སྦྱོ་ར་ར་སྦྱོར་ཟེར་སྡོད་དེ་ཏེ་དེ་ཕར་རྩིས་བསྡུ་རྐྱབ་ད་གནམ་མེད་ས་མེད་ཅིག་ར་ལེགས་ཤོམ་མིན་འདུག་བཟུམ་ཅིག་འདུག། ཏེ་གང་ལྟར་ཡང་ཏེ་ད་དེ་ཚུ་ལོ་རྒྱུས་སླབ་དགོཔ་མིན་འདུག། ད་བློ་ཡིག་ཟེརཝ་ད་ལུ་མ་ལ་ཡ་ད་ལྷབ་ཐངས་དེ་སྦེ་ཨིན་པས་སྨོ་ལགས། མཁས་པར་བསླབ། དགུང་ལོ་8། ད་ཁོ་ར་དགུང་ལོ་8་བཞེས་པའི་སྒང་ལས་ཏེ་ཡབ་དར་མ་གྲགས་ཟེར་མི་འདི་ཏེ་དགོངས་པ་རྫོགས་སོ་ནུག་ལགས། ཡབ་གཤེགས། དེ་ལས་ཨའི་འདི་གིས་ཨ་ཁུ་ཅིག་འཚོལ། ཡུམ་ཨ་ཁུ་བདུད་ཟེར་ད་ཨ་ཁུ་ཅིག་གིས་ཏེ་ད་བཏོན་ད་ནུག། ད་བཏོན་ད་པའི་སྒང་ལས་དེ་ལས་ཨ་ཁུ་འདི་ཆོས་ལུ་མ་པ་ལས་མ་དགའ་མི་ཅིག་ཨིན། དེ་ཆོས་ལ་མི་དགའ་ཡ་ཟེར། ད་ཨ་ཁུ་འདི་ཆོས་ལུ་མ་དགའཝ་ལས་བརྟེན་ཏེ་ད་ཨའི་ཨ་ཁུ་གི་དབང་དུ་སོང་བའི་སྒང་ལས་དེ་དབང་སོང་ནས་ཟེར། དེ་ལས་ཏེ་ཁོ་དཔེ་ཆ་ལྟ་འཕྲོ་ལྟ་མ་སྟེར་འོང་ནི་མས། ད་དགུང་ལོ་8་ལས་ད་ཨ་ཁུ་འདི་གིས་བསྟེན་པས། དེ་ལས་ཏེ་ཨ་ཁུ་འདི་ཆོས་ལུ་མ་དགའཝ་ལས་བརྟེན་ཏེ་གི་སྦེ་ཏེ་རས་ཆུང་པ་ཡོན་ཏན་འདི་ཚུ་སྦྱང་མ་སྟེར། ཏེ་ཨ་ཁུ་ཨའི་ཨ་ཁུ་གི་ཁ་ཉན། ད་ཨ་ཁུ་གིས་འབག་མི་འདུག་འོང་། ཏེ་རང་གི་བུ་ལུ་མ་དགའ་མི་ཁ་འོང་། ཨིན་རུང་ད་རེས་ནངས་པ་ཏེ་ཕ་དང་མ་ཡ་བྲལ་འགྱོ་མི་ཚུ་ཨ་ནི་ཨིན་མས་པ་ལགས། ཏེ་ཕ་དང་མ་རང་གི་ཕ་བཟུམ་ཅིག་ཤི། མ་འདི་གིས་ཨ་ཁུ་བཏོན་རུང་ཨ་ཁུ་འདི་གིས་སྡང་། རང་གི་མ་བཟུམ་ཅིག་བྱུང་སྟེ་གི་སྦེ་ཏེ་ཨ་པ་འདི་གིས་ཨམ་ཅུམ་ཅིག་བཏོན་རུང་ཨམ་ཅུམ་འདི་གིས་ཏེ་ཁོང་རའི་གི་ཤ་ཁྲག་ལས་ཆེ་ཆེ་མེནམ་འབད་ནི་འདི་གིས་མི་དགའ་བས། ད་རེ་རེ་གཉིས་གཉིས་རུང་ཨ་ཁུ་ཨིན་རུང་ཨ་ནེ་ཨིན་རུང་ཏེ་ཆོས་སེམས་ཡོད་མི་བརྩེ་གདུང་ཡོད་མི་མི་གཤིས་ཀ་ལེགས་ཤོམ་འདི་ཚུ་གིས་ཏེ་ད་རང་གི་ཕ་མ་བ་ལྷག་པའི་འབད་མི་འདུག་ལགས། ཏེ་རེ་རེ་གཉིས་གཉིས་ར་ཨིན། མང་ཆེ་བ་ཅིག་ཏེ་ང་བཅས་ར་དགྲ་མིན་བུ་ཡ་ཟེར་སྨོ། ཏེ་ང་བཅས་ར་འཇིག་རྟེན་པའི་གི་གཏམ་དཔེ་ལས་ར་ཕ་ཡ་བུ་ཡ་ལས་ཀྱི་དགྲ་ཟེར་སླབ་ཨིན་མས་པ། ད་ཏེ་འདི་ཧ་ལམ་བདེན་བདེན་མས། ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་རྐྱངམ་ཅིག་མེན། འཛམ་གླིང་ཆ་མཉམ་ནང་ལུ་ཏེ་འགྲོ་སྟངས་འདི་ཨ་ནི་སྦེ་ར་ཨིན་པས། ད་ཨ་ནི་སྦེ་འབདཝ་ད་ལུ་ཡུམ་ཨ་ཁུ་གིས་བདུད། དེ་ཆོས་ལ་མི་དགའ་ཡ་ཟེར། ད་ཨ་ཁུ་འདི་ཆོས་ལུ་མ་དགའ་བ་ལས་ཏེ་ཨའི་ཏེ་ཨ་ཁུ་གི་དབང་དུ་སོང་། ཏེ་རས་ཆུང་པ་ཡོན་ཏན་འདི་ཚུ་སྦྱང་མ་སྟེར། གནམ་མེད་ས་མེད་རས་ཆུང་པ་ལུ་སྡང་། དེ་རེ་བློ་སླབ་པས་ཟ་ཡོན་ཕུན་སུམ་ཚོགས་པ་ཨིན་རུང་ཏེ་ད་རས་ཆུང་པ་འདི་ཡི་གུ་ཆུང་ཀུ་ཅིག་ཁ་ལས་ཏེ་ཆོས་ལྷག་ནི་ང་ཡང་ཡོད་དོ་མས། ཏེ་ཆོས་ལྷག་ང་ཡང་ཡོདཔ་ལས་བརྟེན་ཏེ་གིས་ད་ཆོས་ལྷག་ས་ལས་ཀྱི་རྒྱབ་དང་ཨ་ནི་འདི་ཚུ་ཏེ་ལེགས་ཤོམ་སྦེ་ཐོབ་དོ་ཨིན་མས། ཟ་ཡོན་ཕུན་སུམ་ཚོགས་པ་བྱུང་ཟེར། ད་ཨ་ནི་འདི་ཚུ་ལེགས་ཤོམ་སྦེ་ཐོབ་ད་ལུ་དེ་རྣམས་དེ་ལས་ཨ་ནི་ཧེ་མ་འདི་དེ་ལས་ཏེ་ཨ་ནི་འདི་ཚུ་ཉིནམ་རེ་རེ་བཞིན་དུ་གི་ཆོས་ལྷག་མི་གི་ད་ག་ཐོབ་མི་ཆོས་ཀྱི་ཡོན་འདི་ཚུ་མར་ཨ་ཁུ་ཨ་ནེ་འབད་སར་བསྐྱལ་འབདཝ་ད་ལུ་ཁོང་ཡང་དགའ་ཡི་ཟེར་མས་པ་ཏེ། ཏེ་ཡུདཔ་ཅིག་ལས་ཏེ་ནམ་ཅིག་གི་ཚེ་དེ་ལས་ཏེ་ཁོང་ཨ་ནི་ནོར་རྫིཔ་ད་ཡར་མགུ་ལས་ཐོན་ཡོདཔ་སྨོ། སྡེ་ཚན་ཅིག་སྦེ་ཏེ་ནོར་འཚོ་བར་འགྱོ་འབདཝ་ད་ལུ་ཏེ་དེ་ལས་རྗེ་བཙུན་པ་ཡང་རྗེ་བཙུན་རས་ཆུང་པ་རས་ཆུང་པ་ཟེར་དོ་མི་མི་ལ་རས་པ་ཡང་ཟ་འོག་ཕུག་ཟེར་མི་ནང་ལུ་ཏེ་ཏིང་ངེ་འཛིན་ལུ་ཏེ་ཨ་ནི་སྦེ་སྒོམ་རྐྱབ་སྟེ་བཞུགས་པའི་སྐབས་ལུ་ཁོང་ཨ་ལུ་འདི་ཚུ་གིས་ག་ཡི་མཇལཝ་ད་ལུ་དེ་ནང་ལས་ཏེ་རས་ཆུང་རྡོ་རྗེ་གྲགས་པ་འདི་ཏེ་ཚེ་སྔོན་གྱི་ལས་ཀྱི་བག་ཆགས་སད་དེ་ཏེ་བླམ་རྗེ་བཙུན་རས་མི་ལ་མཇལཝ་ཅིག་ར་ཏེ་གནམ་མེད་ས་མེད་ཐུན་མོང་མ་ཡིན་པའི་གི་དད་པ་སྐྱེས། ལུས་ཀྱི་བ་སྤུ་འདི་ཚུ་ལྡང་། སེམས་ལུ་སྨྲ་མ་ཤེས་པའི་གི་ཏེ་དགའ་བ་འདི་ཚུ་བྱུང་སྟེ་དེ་སྦེ་འབད་བའི་ལོ་རྒྱུས་ཡོདཔ་ཏེ། ད་ཨ་ནི་སྦེ་འབད་ཞིནམ་ལས་དེ་ལས་ཁོ་གིས་ཏེ་ཁྲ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 ེ་ཆོས་ལྷག་པར་འགྱོ་ད་གི་ཏེ་ཡོན་འདི་ཚུ་འབད་ཅི་ར་ཏེ་ཡར་རྗེ་བཙུན་ལུ་ཕུལ་ཏེ་གི་སྦེ་སྡོད་དོ་སྨོ་ནི་མས་པ། དེ་རྣམས་ཟ་འོག་ཕུག་ཏུ་མི་ལའི་རྩར་བྱོན་ཟེར། ཏེ་ཆ་མཉམ་ཚུ་གཅིག་ཁར་བསྡུ་བཞག་ནུག་པ་ཀུན་མཁྱེན་གྱིས། ད་ཨ་ནི་ཧེ་མ་ཏེ་ཆོས་ལྷག་པའི་གི་ཡོན་འདི་ཚུ་མར་ཨ་ཁུ་དང་ཨ་ནེ་གིས་བསྐྱལ་བའི་སྐབས་སུ་ལུ་ཏེ་ཨ་ཙི་དྲག་དོ་མས། ཏེ་ཡུདཔ་ཅིག་ལས་ཏེ་ཡར་རྗེ་བཙུན་དང་མཇལ། རྗེ་བཙུན་ལུ་དད་པ་སྐྱེས། ཏེ་ཁོ་གིས་ད་ཨ་ནི་ཆོས་ལྷག་པར་འགྱོ་ད་ར་ཏེ་ཡོན་ཐོབ་མི་འདི་ཚུ་ཏེ་ཁོ་ལུ་དགུང་ལོ་11་དེ་ཅིག་བཞེས་ཅི་འོང་ནི་མས་པ་ལགས། ཏེ་ཆོས་ལྷག་པར་འགྱོ་ད་གི་ཡོན་འདི་ཚུ་ཆ་མཉམ་ར་ཏེ་རྗེ་བཙུན་ལུ་ཕུལ་བའི་སྒོ་ལས་ཏེ་མར་ཡོན་འབག་འོང་ནི་མེད། དེ་ལས་ཏེ་ཁྱོད་ཆོས་ལྷག་པར་འགྱོ་ཡི་ཟེར་བ་ཅིན་ཡོན་འབག་འོང་ནི་མེད་ཟེར། ད་ཁྱོད་ཆོས་ལྷག་པར་འགྱོ་མི་དགོ་ཟེར། དེ་ལས་ཨ་ཁུ་གིས་སྦེ་ཏེ་དེ་ལས་ཏེ་ལྟོ་ཚིགས་བརྐོ་བཅུག་སྟེ་ཁྲུ་ལོག་པ་ཟེར་བ་ཅིན་ལྟོ་ཚིགས་བརྐོ་ནི་སླབ་ཨིན་ལགས། ཞིང་ཁ་ལུ་ད་ཁྱོད་ལཱ་འབད་ལྟོ་ཚིགས་བརྐོ་དགོ་པས། ཁྱོད་ཆོས་ལྷག་པར་བཏང་ནི་མེན་མས། ཁྱོད་ཞུམ་མི་འབད་ཟེར། ཏེ་དེ་ལས་མ་ཁྱོད་དབང་མེད་ཁྲིད་ནས་ཟེར། ད་ཨ་ཁུ་དང་ཨའི་གིས་དེ་ལས་ཏེ་རང་དབང་མེད་པར་ཏེ་ཁྲིད་དེ་གིས་སྦེ་ཏེ་ཁོང་ར་གཅིག་ཁར་ཞིང་ཁ་ལུ་ལཱ་འབད་བཅུག། ཏེ་ཁྲུ་ལོག་ཏུ་བཅུག་པས། ད་ཨ་ནཱ་ལུ་ཏེ་ད་ང་བཅས་ར་ཏེ་མ་པ་སྐྱེ་ནི་ཨིན་པས། དེ་ལས་ཏེ་ཞིང་ཁ་ལུ་ལྟོ་ཚིགས་བརྐོ། ཏེ་ཨ་ནི་སྦེ་འབད་དགོ་ལས་ཏེ་ཀླུ་ས་བདག་གི་གནོད་པ་གིས་སྦེ་ས་བདག་གི་ནད། ཏེ་ང་བཅས་ར་ས་བརྐོ་རྡོ་ལུ་འབད་ནི་འདི་མང་ཆེ་བ་ཏེ་ཀླུ་ས་བདག་འདི་ཚུ་གིས་ཏེ་རོགས་ཀྱི་དབང་མི་གི་ས་གཞི་ཚུ་ནང་པ་ཏེ་ང་བཅས་ར་གིས་དེ་ནང་ལུ་རྡོ་སྤོ་དགོ་འདྲཝ་ཤིང་བཏོག་དགོ་འདྲཝ་སྨོ་ཤིག། ཏེ་ད་ང་བཅས་ར་ཀླུ་ས་བདག་གི་ཤ་བུམ་འདི་ཚུ་ནང་ལུ་འདུག་པ། ཏེ་མ་ཆུ་གཉན་བཅད་པ། རྡོ་གཉན་བརྐོ་བ། དེ་ལས་ཤིང་གཉན་བཅད་པ། ཨ་ནི་འདི་ཚུ་གིས་ཏེ་ཀླུ་ས་བདག་གིས་ང་བཅས་ཀྱིས་འབད་ས་མིག་གིས་མ་མཐོང་མི་ཁོང་གི་ཁྱིམ་གནས་ཨ་ནི་འདི་ཚུ་ཨིན་དོ་མས་པ། ཏེ་ད་ཨ་ནི་ང་བཅས་ཀྱིས་ཏེ་སྤོ་བརྐོ་དེ་བརྐོ་འབདཝ་ད་ལུ་ད་ཨ་ནི་ལས་ཏེ་ཁོང་ཙིགཔ་ཟ་སྟེ་དེ་ལས་ཁོང་གིས་ང་བཅས་ལུ་གདོན། ད་ཨ་ནི་སྦེ་ཏེ་ཀླུ་ས་བདག་གི་ནད་ཟེར་མི་འདི་ཨ་ནི་སྦེ་ཤེས་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ཨ་ནཱ་ལུ་ལྟོ་ཚིགས་བརྐོ་འབདཝ་ད་ལུ་ཏེ་ཀླུ་ས་བདག་གིས་ཏེ་མཛེ་ནད་ཟིན། དེ་ནས་མ་ཁྱོད་ཀྱང་མི་ལེགས་ཙང་། དེ་ལས་ཧེ་མ་ཏེ་ཁོ་ང་ཡོད་པའི་དུས་ཆོས་ལྷག་རུང་ལྷག་ཚུགས། ནོར་འཚོ་རུང་འཚོ་ཚུགས། ལྟོ་ཚིགས་བརྐོ་རུང་བརྐོ་ཚུགས་པའི་སྒང་ཨ་ཁུ་དང་ཨ་ནེ་གིས་མར་གཡོག་རྐྱབ་བཞག། ད་ཨ་ནི་ལས་ཏེ་གནམ་མེད་ས་མེད་མཛེ་གི་ནད་ཏེ་ད་དྲག་པོ་གིས་ཟིན། ཏེ་ལཱ་འབད་མ་ཚུགས། ཏེ་ཨ་ནི་འབད་དགོ་ལས་ཏེ་ཁྱོད་ཁྱོད་རའི་ཡར་བླམ་མི་ལ་ཡོད་པ་ཏེ་ནཱ་ང་བཅས་འབད་སར་སྡོད་མི་དགོ་ཟེར། གཟུགས་ཁྲག་དང་རྣག་འཛག་ཁམས་ལོག་སྦེ་ང་བཅས་ཀྱིས་ཁྱོད་གསོ་མི་ཚུགས་ཟེར། ཁྱོད་ར་ཡར་བླམ་མི་ལ་འབད་སར་སོང་ཟེར། དེ་ལས་ཨ་ནི་སྦེ་ཏེ་མར་ལས་བརྡ་བཏང་། ཏེ་བརྡ་བཏངམ་ད་ལུ་དེ་ལས་ཏེ་ཁོ་རའི་གི་ཨ་ཞང་ཅིག་ཡོད་པས་ཟེར་མས། ཏེ་ཨ་ཞང་འདི་འབད་ས་ལུ་སོང་། ཨ་ཞང་འདི་མར་འོག་ལས་མས། དེ་ལས་ཡར་རྗེ་བཙུན་གྱི་རྩ་བ་ལུ་སོངམ་ད་ལུ་ཏེ་རྗེ་བཙུན་ལུ་ཏེ་ཕྱག་ཕུལ། ད་ང་མར་ལས་ཨ་ཁུ་དང་ཨ་ནེ་གིས་ཨ་ནི་སྦེ་ཨིན། ད་ངེ་གི་ལུས་ལུ་ཏེ་ཨ་ནི་མི་གི་ནད་ཅིག་ཚུན་ཆད་ཡོད་ཟེརཝ་ད་ལུ་ཏེ་རྗེ་བཙུན་གྱིས་གླན་ལོ་ཙཱ་ཡི་ལུགས་ཀྱི་ཕྱག་ན་རྡོ་རྗེ་གི་རྗེས་གནང་ཅིག་གནང་། དེ་ལས་ཏེ་ཨ་ནི་གི་ཕྱག་རྡོར་གྱི་སྔགས་བགྱང་བཅུག་བཅུགཔ་ཨིན་པས་ལགས། ད་ཨ་ནི་བཟླས་པ་བྱསཔ་ད་ལུ་ཏེ་དེ་ལས་ཏེ་སྔགས་འདི་བགྱང་བགྱང་ར་ཏེ་ལུས་འདི་གནམ་མེད་ས་མེད་ཀྱི་ནད་འདི་དྲག་ནི་མེན་མས། ཏེ་ནད་འདི་ལོག་ཡར་སོང་མས་ཟེར་མས་པ་ལགས། བཟླས་པ་བྱས་པས་ཐུ་རུ་རེ་ཟེར། ད་ཨ་ནི་ལས་དེ་ལས་ཏེ་ཡར་ལས་རྗེ་བཙུན་གྱི་ཞབས་སར་ཡང་ཏེ་ད་གཟུགས་དང་ན་ཚ་གིས་འབད་མ་ཚུགས་པར་ཏེ་ཁོ་རའི་གི་ཨ་ཞང་ཅིག་ཡོདཔ་མས་ལགས། ཏེ་ཨ་ནི་ཨ་ཞང་གི་ས་ལུ་ཏེ་སོང་། ཞང་པོའི་ས་གུང་ཐང་ཚེ་རིང་བྱ་བ་ཟེར་མི་འདི་ད་ཨ་ནི་གཡུས་ཀྱི་མིང་ཨིན་མས། ཏེ་ཁོ་རའི་ཨ་ཞང་འབད་ས་ལུ་གུང་ཐང་ཚེ་རིང་ཟེར་མི་ནང་ལུ་སོང་སྦེ་སྦེ་ཏེ་དེ་ལས་ཁྱིམ་ཨ་ནི་གནམ་མེད་ས་མེད་ཀྱི་ཁྱིམ་རོ་ཁོ་ཅིག་ཡོདཔ་མས། ད་ཨ་ནཱ་ལུ་ཁོ་ར་གཅིག་སྦེ་ཏེ་བཞུགས་ད་ཨ་ཙི་རེ་ད་ཨ་ཞང་འདི་གིས་བསྐྱལ་སྦེ་སྦེ་ཏེ་ཁོ་ཨ་ལུ་ཨིན་མས་ཏེ་ལགས། ད་ཨ་ནི་སྦེ་སྡོདཔ་ད་ནད་ཅིག་བར་ན་ལུ་ཏེ་རྒྱ་གར་ནང་ལས་ཡར་བོད་ལུ་གནས་སྐོར་འོང་མི་གི་ཏེ་ད་ཨ་ནི་ཚིག་གི་སྒྲ་འདི་ཟུར་ཉམས་ཡར་སོ་ནུག་པ། ཡོ་གི་ཟེར་མི་འདི་ཛོ་ཀི་ཟེར་ནི་ཡར་སོ་ནུག་པ། ད་རེས་ནངས་པ་ད་རེས་ནངས་པ་མེན་པས། དང་ཕུ་ཡུལ་ཕྱོགས་ལས་བོད་ལུ་དེ་ལས་ང་བཅས་ར་རྒྱ་གར་གྱི་ཛོ་ཀི་ཟེར་སླབ་མས་པ་སྨོ། ཛོ་ཀི་མེན་པར་ཡོ་གི་ཨིན་ཟེར་མས་པ། ཨ་ནི་རྣལ་འབྱོར་པ་སྔགས་པ། ད་ད་རེས་ནངས་པ་འབད་བ་ཅིན་སཱ་དྷུ་ཟེར་སླབ་མས་པ། ད་ཨ་ནི་བཟུམ་བཞི་འབད་མི་ཅིག་ཏེ་ད་ང་བཅས་ར་ཡར་བོད་ལུ་གནས་སྐོར་འོངམ་ད་ལུ་ཏེ་དེ་གི་གྲལ་ཁ་ལས་རྒན་ཤོས་ཅིག། ད་ཨ་ནི་གིས་ཏེ་རས་ཆུང་རྡོ་རྗེ་གྲགས་པ་ཏེ་དགུང་ལོ་ཆུང་ཀུ་སྦེ་ཨ་ལུ་གནམ་མེད་ས་མེད་ཀྱི་འཇའ་རིསམོ་ཏེ་སྙིང་རྗེ་ཏོག་ཏོ་འདི་ཏེ་ནད་གདུག་པ་ཅན་ཅིག་གིས་ཟིན་ཏེ་དེ་ལས་ཛོ་ཀི་འདི་གིས་གནམ་མེད་ས་མེད་ཀྱི་འདི་ཕྱིས་ཏེ་ཁོ་བཏང་སྟེ། དེ་ལས་ཨ་ལོ་ད་ཁྱོད་གནམ་མེད་ས་མེད་ཀྱི་ད་ལྟོ་ལོ་ཆུང་ཀུ་ཏེ་ཨ་ལུ་གཞན་མ་གནམ་མེད་ས་མེད་འཇའ་རིསམོ་ང་ཡི་ཅིག་ཨིན་མས་པ། ད་ཁྱོད་ལུས་ལུ་ཨ་ནི་བཟུམ་མའི་ཀླུ་ས་བདག་གི་ནད་ཅིག་གིས་བཏབ་ཆི་ནུག་ཟེར། ད་དེ་ཁྱོད་ཀྱིས་ནཱ་བོད་ལུ་སྐྱོང་མི་ཚུགས། ཏེ་མར་རྒྱ་གར་ནང་འབད་བ་ཅིན་ཏེ་ད་ཕྱག་ན་རྡོ་རྗེ་གི་སྤྲུལ་པ་ཏེ་བླ་མ་ཝ་ལ་ཙནྡྲ་ཟེར་མི་ཅིག་ཡོད་ཟེར། ད་ཨ་ནི་གི་ཞབས་ས་ལུ་ཁོ་གིས་བསྐྱལ་གེ་ཟེར། ད་ཨ་ནཱ་ལས་ཏེ་ཛོ་ཀི་ཨ་ནི་རྒན་ཤོས་འདི་གིས་ད་གསུམ་འདི་ཁྱོད་ར་ནཱ་བོད་ལུ་གནས་སྐོར་སོང་། ད་ང་གནས་སྐོར་འགྱོ་ལོང་མིན་ནུག། གནས་སྐོར་བ་འདི་ད་ནཱ་ཨ་ལུ་འདི་འདི་ཆེ་ཟེར། ཏེ་རས་ཆུང་རྡོ་རྗེ་གྲགས་པ་དེ་ལས་ཨ་ནི་ལས་དེ་ལས་ཏེ་ང་བཅས་ར་ཡོ་གི་ཏེ་སྦོམ་ཤོས་འདི་གིས་འཁྱིད་དེ་གིས་སྦེ་ཏེ་མར་རྒྱ་གར་ནང་ལུ་བྱོན། ཏེ་ཡར་ལས་མར་ཁོ་རའི་རྣམ་ཐར་རྒྱས་པའི་ནང་ལུ་ང་གིས་ཧེ་མ་རྣམ་ཐར་རྒྱས་པ་ཚར་ཅིག་མཇལ་ཡི་ལགས། ད་དེ་ལོ་ཡུདཔ་ཅིག་གནམ་མེད་ས་མེད་ལོ་ཡར་སོང་ནི་འདི་གིས་ད་མང་ཆེ་བ་སེམས་ཁར་མིན་ནུག། ད་རེས་སྐབས་ཅིག་རྒྱས་པ་འདི་མཇལ་མ་ཚུགས། ཧེ་མ་ཚར་ཅིག་མཇལཝ་ད་གནམ་མེད་ས་མེད་སེམས་འཁྲུལ་འཁྲུལ་འཁྲུལ་སི་སི་དཀའཝ་སྤྱད་པའི་གི་སྤྱད་ཐངས་འདི་ཚུ་རྗེ་བཙུན་མི་ལ་རས་པའི་གི་ཁོ་ར་རྣམ་ཐར་བཟུམ་སྦེ་ར་འདུག་ལགས། ད་ཨ་ནི་ཁྱེད་ར་ཏེ་ད་རྣམ་ཐར་རྒྱས་པ་མཇལ་ནི་གི་དུས་ཚོད་ཡོད་མི་ཚུ་གིས་ཏེ་རྣམ་ཐར་རྒྱས་པ་འདི་ར་མཇལ་ཚུགསཔ་འདྲཝ་ཅིག་འབད་བ་ཅིན་དེ་ར་ར་དྲག་ཟེར་ཞུ་ནི། ད་དཔེ་ཆ་ལྟ་མི་ཏེ་རང་ཡི་གུ་ལྷག་ཚུགས་མི་ད་ཨ་ནི་འདི་ཚུ་གིས་སྔོན་བྱོན་བཀའ་བརྒྱུད་གོང་མའི་གི་རྣམ་ཐར་འདི་ཚུ་མཇལ་མི་འདི་དང་མ་མཇལ་མི་འདི་གི་སེམས་ཁ་ལུ་ངེས་འབྱུང་སྐྱོ་ཤས་དད་པ་ཡིད་ཆེས་ཟེར་མི་འདི་འདྲ་ར་མི་འདྲ། བླ་མའི་གི་རྣམ་ཐར་མཇལ་ཏེ་གིས་སྦེ་དད་པ་ཡིད་ཆེས་སྐྱེ་མི་འདི་དང་རོགས་ལས་ཨ་ནི་སྦེ་ལོ་རྒྱུས་ར་ཀོ་རུ་ཀོ་ཅིག་གོ་སྟེ་གིས་སྦེ་དེ་ལས་ཏེ་ང་བཅས་ར་དད་པ་མོས་གུས་སྐྱེ་མི་འདི་མི་འདྲ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ ད་ཨ་ནི་འདི་ཚུ་མཇལ་ནི་ཏེ་གནམ་མེད་ས་མེད་ལཱ་ཁག་ཨིན་པས་ཨིན་མས། ཏེ་ད་རེས་ནངས་པ་ང་བཅས་ར་འདི་ཚུ་ཏེ་ད་ལཱ་ཁག་སྦེ་དཔེ་ཆ་འཚོལ་ཏེ་འགྱོ་མ་དགོ་པས་ལགས། གློག་རིག་གི་ཐོག་ལས་རང་ག་ཅི་དགོ་རུང་ཏེ་དཔེ་ཆ་འདི་ཚུ་ཏེ་ད་རེས་ནངས་པ་རང་སི་མཱརཊ་ཕོན་ཅིག་འབག་ནི་ཡོད་པ་ཅིན་དེ་ནང་ལུ་ཐོབ་པས། ད་ཨ་ནཱ་ལུ་ཐོབ་པའི་སྒང་ལས་ཏེ་ད་གེམ་རྩེད་ཊིག་ཊོག་ལོ་ཨིནསི་ཊ་གརམ་ལོ་ཡུ་ཊུབ་ལོ་ཏེ་ཕེསི་བུཀ་ལོ་ཏེ་ད་ཨ་ནི་བཟུམ་ཚུ་ནང་ཕར་ཏེ་ཕྱི་ག་ནི་མེད་པའི་གི་དེ་ལས་ཏེ་རྒྱ་གར་གྱི་ཏེ་ཕི་ལིམ་ཨེཀ་ཊར་ཨེཀ་ཊེས་འདི་ཚུ་གི་ལོ་རྒྱུས་དེ་ལས་ཏེ་ཕར་ཕྱི་གླིང་པའི་གི་ཨ་ནི་བཟུམ་ཞབས་ཁྲ་ར་རུ་བལྟ་སྡོད་མི་འདི་མི་ཚེ་འཕྲོ་བརླག་ཨིན་ལགས། ཏེ་སི་མཱརཊ་ཕོན་འདི་འབག་ཞིནམ་ལས་ཨ་ནཱ་ལུ་ཏེ་ད་རེས་ནངས་པ་ག་ཅི་དགོ་རུང་ང་བཅས་ར་དང་ཕུ་བཟུམ་སྦེ་ལ་བརྒལ་ལུང་ཕུག་དཔེ་ཆ་འཚོལ་བར་འགྱོ་མ་དགོ་པས། ཏེ་རང་གི་ལག་པ་ལུ་སི་མཱརཊ་ཕོན་ཅིག་ཡོད་པ་ཅིན་ཏེ་ཨ་ནཱ་ལུ་ག་ནི་ཐོབ་པས། ད་ཨ་ནི་ང་བཅས་ར་ལྷག་པར་དུ་མི་སེར་གྱི་དཔེ་ཆ་ལྟ་མི་ཨ་ལུ་འདི་ཚུ་གིས་ཏེ་གེམ་རྩེད་འདི་ཚུ་གི་ཉན་ནི་མེན་པར་ཞིནམ་ད་དུས་ཚོད་ཐོབ་ད་ར་ལག་པ་ལུ་ཕོན་ཅིག་མེད་མི་ག་ཡང་མིན་ནུག། ད་ཨ་ནི་ཕོན་ནང་ལུ་ཏེ་ཨ་ནཱ་ལས་རྣམ་ཐར་འདི་ཚུ་འཚོལ་བལྟ་འབད་བ་ཅིན་རྣམ་ཐར་འདི་ཚུ་ད་རེས་ནངས་པ་ཡོངས་གྲགས་ཀྱི་ཐོག་ལས་འཇམ་ཏོག་ཏོ་སྦེ་ཐོབ་པས་ལགས། ཨིན་ཊར་ནེཊ་ཀྱི་ད་ཌེ་ཊ་གི་ཏི་རུ་ཅིག་གིས་བཙུགས་མ་དགོ་པས་སྨོ། ད་ཨ་ནི་སྦེ་འབད་བ་ཅིན་ཏེ་ལྟ་བུ་ན་བུ་ཕོན་འབག་རུང་ཕོན་འདི་ལས་བརྟེན་ཏེ་གི་ཡོན་ཏན་ལེ་ཤ་འདུག་པ། ཏེ་དེ་མེན་པར་ཏེ་ང་བཅས་ར་ཕོན་འདི་ལས་བརྟེན་ཏེ་གི་གེམ་རྩེད་ནི་དེ་བཟུམ་སྦེ་ད་རེས་ནངས་པ་གི་ཨ་ནི་བཟུམ་ར་རོགས་ལེ་ཤ་འདུག། ད་ཨ་ནི་འདི་ཚུ་གི་དབང་དུ་ཡར་སོང་པ་ཅིན་ཏི་རུ་རྫོགས་མི་ཚེ་འཕྲོ་བརླག་བཏང་། ཏེ་སློབ་སྦྱོང་ལེགས་ཤོམ་འབད་མ་ཚུགས། ཏེ་ག་མེད་གོ་མེད་ཏེ་ག་ཏེ་གོ་ཏེ་མེད་པའི་ཕྱི་གླིང་པའི་གི་ལྟ་བ་ངན་པ་སྤྱོད་པ་ངན་པ་ད་ཨ་ནི་འདི་ཚུ་ལུ་གོམས་འགྱོ་བ་ཅིན་ཏེ་ང་བཅས་ར་ལུ་ཕན་ཐོགས་ག་ནི་མེད། གནམ་མེད་ས་མེད་ཀྱི་གྱོང་གི་སྦོམ་ཕོག་འོང་ཟེར། ད་དེ་ཞོར་ཁ་སྦེ་ལགས། ད་ཆུ་འགྱོ་བའི་ཞོར་ཁ་རང་འཐག་ཟེར་མི་འདི་མས་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་ནངས་པ་ང་བཅས་ར་བཟུམ་ཅིག་འབད་ར་ཅི་རུང་ང་བཅས་ནཱ་དཔེ་ཆ་འདི་ཚུ་ཡང་ཆ་མཉམ་ཏེ་ཊེ་ལི་གརམ་ལོ་ཝི་ཅེཊ་ལོ་ཟེར་མི་ཚུ་ཡོངས་འབྲེལ་གྱི་ཐོག་ལས་མས་སྨོ། གློག་རིག་གི་ཐོག་ལས་མས། ཏེ་ད་ང་བཅས་ད་ཨ་ནེམ་ཅིག་ལག་ལེན་འཐབ་ད་ལུ་མི་ག་དེམ་ཅིག་ལུ་ཏེ་ང་བཅས་ཀྱིས་ཕན་ཐོགས་ཚུགས་པས་ལགས། ཏེ་ཕན་ཐོགས་ཚུགས་ཟེར་སླབ་རུང་ཏེ་ད་དཔེ་ཆ་རེ་བཤད་རྣམ་ཐར་རེ་བཤད། ད་ཨ་ནི་འབད་མི་འདི་སི་མཱརཊ་ཕོན་གྱི་བཀའ་དྲིན་ལས་བརྟེན་ཏེ་ཨིན་མས་པ། ད་ཨ་ནི་ལེགས་པའི་གི་ཕྱོགས་ལུ་ང་བཅས་ར་གིས་ལག་ལེན་འཐབ་ཤེས་འདྲཝ་ཅིག་འབད་བ་ཅིན་ཏེ་ཕོན་འདི་ལུ་སྐྱོན་མེན་པར་ཡོན་ཏན་མས་ལགས། ཏེ་དེ་མ་ཡིན་པར་ཨ་ནི་ལེགས་ཆ་འདི་མེན་པར་ཞིནམ་ད་ཉེས་ཆ་ནང་ལུ་འཛུལ་ཏེ་འགྱོ་བ་ཅིན་ད་རང་འབད་ས་ཅིག་རུང་ཨ་ནི་ཨིན་མས་པ། ཏེ་གོམས་ཆ་ཚུདཔ་མས་པ། ཏེ་ལྟ་བུ་ན་བུ་ཨ་ནི་ཕེསི་བུཀ་རེ་བལྟ་ཡུ་ཊུབ་རེ་བལྟ་ཨིནསི་ཊ་གརམ་ལོ་ཏེ་ག་ཅི་ལོ་ཊིཀ་ཊོག་ལོ་ཟེར་ད་རེས་ནངས་པ་ཨ་ནི་བརྙན་ཐུང་པར་ཐུང་ལེ་ཤ་འདུག་པ། ཨ་ནི་ཚུ་ནང་འཛུལ་འོང་བ་ཅིན་ཏེ་དེ་གི་ཤུལ་ཤུལ་ག་ཅི་ཐོན་པ། ཡ་ད་ག་དེ་སྦེ་འབད་འོང་ག་ཟེར། ཏེ་ལངས་རྒྱུ་ལུ་སྙིང་པོ་ག་ནི་ཡང་མེད། ཏེ་ད་ཌེ་ཊ་གི་ཏི་རུ་རྫོགས། ཕོན་གྱི་བེ་ཊི་རི་རྫོགས། མེ་མོ་རི་འདི་ཚུ་ཕུལ་འགྱོ་སྨོ། རང་གི་དུས་ཚོད་འཕྲོ་བརླག་བཏང་། ཏེ་ཉིནམ་གཅིག་ཏེ་ཁྱོད་ཀྱིས་སི་མཱརཊ་ཕོན་འདི་ཤེས་པའི་གེམ་རྩེད་སྡོད་བཏང་མས། ཕྱི་རུ་ཁམས་འགྱོ་སྒོ་ལས་ཁྱོད་ལུ་གྲུབ་འབྲས་ག་ནི་མེད། ཉིནམ་གཅིག་སི་མཱརཊ་ཕོན་འདི་ལག་པར་ཤེས་པའི་ས་ཅིག་རུང་ཨ་ནཱ་ལས་རྣམ་ཐར་འདི་ཚུ་ཉན། དེ་ལས་རྣམ་ཐར་འདི་ཚུ་འཚོལ་བལྟ། དཔེ་ཆ་འདི་ཚུ་འཚོལ་བལྟ་བ་ཅིན་ཁྱོད་ཀྱི་སི་མཱརཊ་ཕོན་འདི་གིས་ཉིནམ་གཅིག་ནང་ལུ་ཁྱོད་ལུ་ག་དེམ་ཅིག་གི་ཡོན་ཏན་གསརཔ་ཐོན། ད་རེས་ནངས་པ་རང་གིས་མ་ཤེསཔ་ཆ་མཉམ་ཏེ་སི་མཱརཊ་ཕོན་ནང་ལས་ཐོབ་པས་སྨོ་ལགས། ད་ཨ་ནི་འདི་ཚུ་ཅིག་ཁྱེད་ཀྱིས་གོ་སྐབས་ཏེ་ལེགས་ཤོམ་གྱི་ཕྱོགས་ལུ་ལེན་ཏེ་གི་སྦེ་ཏེ་ད་བཀའ་དྲིན་བསྐྱང་གནང་ཟེར་ང་རའི་ཁ་ཐུག་ལས་གསོལ་འདེབས་དང་འབྲེལ་སྦེ་ཏེ་དེ་སྦེ་ཞུ་དོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ག་ལས་ཕར་ཡར་ཟེར། ད་དེ་རིང་རྗེ་བཙུན་གྱིས་གླིང་ལུགས་ཀྱི་ཕྱག་ན་རྡོ་རྗེ་ན། བཟླས་པ་བྱས་པའི་མཐུ་རུ་རེ་ཟེར་མས་པ་ཏེ། དེ་ལས་ཞང་པོ་ས་གུང་ཐང་ཚེ་ཡུལ་བྱ་བར་ཕྱིན་ནས། དེ་ལས་ཁང་སྒོ་གཅིག་ཏུ་བསྡད་ཡོད་པས་ཟེར་དེ་བཤད་ཚར་ཡི་སྨོ། མཛོ་ཀི་བཞི་བྱུང་ཡི་རྒན་པ་དེ། མཛོ་ཀི་མེན་པ་ཡོ་ཀི་ཡིན་ཟེར་མཁས་དབང་དགེ་འདུན་ཆོས་འཕེལ་གྱིས་གསུངས་ཏེ་བཞུགས་ནུག་ལགས། ཡི་གུ་ལས་ཡང་ང་བཅས་ཡར་བོད་ཀྱི་སྐད་འདི་ཟུར་ཉམས་འགྱོ་འགྱོཝ་ཨིན་ཟེར་མས་པ། ཏེ་ཡོ་ཀི་འདི་ལུ་མཛོ་ཀི་ཟེར། དཔེར་ན་ལུ་ང་བཅས་ར་ཟ་ཧོར་གྱི་ཡུལ་ཟེར་མི་འདི་ཏེ་པ་ཀི་སི་ཐན་ལུ་ཨིན་མས་པ་ཏེ། ཨིན་མས། ད་རེས་ནངས་པ་ལ་ཧོར་ཟེར་མི་འདི་མས་པ་ཏེ། ཏེ་ལ་ཧོར་ཟེར་མི་འདི་ཡུལ་ཕྱོགས་ལས་ཏེ་ང་བཅས་ནང་འབད་བ་ལུ་ཟ་ཧོར་ཟེར་ཡར་སོང་ནུག་པ། ད་ཨ་ནི་སྦེ་ཏེ་ཡུལ་གྱི་སྐད་ལས་བརྟེན་ཏེ་གིས་ཨ་ནི་སྒྲ་ཚུ་ཉམས་ཅི་ཉམས་ཅི་ཉམས་ཅི། ད་ཨ་ནི་སྦེ་འགྱོཝ་ད་ལུ་དཔེ་གཞན་ག་ནི་བལྟ་མི་དགོ་ལགས། ད་རེས་ནངས་པ་ང་བཅས་ར་འཛམ་བུ་གླིང་ནང་ལུ་ཡོངས་གྲགས་ཏེ་རྒྱལ་བ་རིན་པོ་ཆེ། ཏེ་བོད་ལུ་ཧེ་མ་བཞུགས་པའི་གི་གོང་ས་ཏཱ་ལའི་བླ་མ་ཟེར་མས་སྨོ། རྟ་ཡི་འོག་ལས་ཨ་ཆུང་ཅིག་རྐྱབ། དེ་ལས་ལཱ་གི་གུ་ཡི་ཏཱ་ལའི་བླ་མ་ཟེར། ཏེ་ད་སོག་པོ་གི་གུ་ཤྲི་རྒྱལཔོ་ཟེར་ན་ད་ཨ་ནི་ཚུ་གི་ཕུ་ཕུ་གི་ད་གནས་ཚད་ཅིག་མེན་པ་ར་གོ་གནས་ཀྱི་གནས་ཚད་ཅིག། ད་ཨ་ནི་ད་ད་རེས་ནངས་པ་སྐད་ཀྱི་སྒྲ་དང་ཡི་གུ་གི་དེམ་ལས་བརྟེན་ཏེ་འབད་བ་ལས་ཏེ་ད་རེས་ནངས་པ་ཏཱ་ལའི་བླ་མ་ཟེར་བ་ཅིན་ག་གིས་མི་གོ། ཏེ་ད་ཨིང་ལིཤ་ནང་འབྲི་དགོ་ལས་ DALAI ཌ་ལའི་བླ་མ་ཟེར་བརྗོད་དགོ་ལས་ད་ཌ་ལའི་བླ་མ་གུ་ལྷོད་མས། ལ་ལུ་གིས་ཌ་ལའི་བླ་མ་ལ་ལུ་གིས་ཌ་ལའི་བླ་མ་ཟེར་ཨིན་མས། ཨ་ནི་བཟུམ་སྦེ་སྐད་ཀྱི་ཟུར་འདི་ཚུ་ཡི་གུ་གི་ཏེ་ཁྱད་པར་རང་གི་ཁ་ཡི་གི་ལུང་པའི་གི་སྐད་ཀྱི་གཤིས་ཀ་ད་ཨ་ནི་ལས་བརྟེན་ཏེ་གིས་འགྱུར་ཏེ་འགྱོཝ་མེན་ན། དཔེར་ན་ང་བཅས་ཀྱི་འབྲུག་རྒྱལ་ཁབ་ཆུང་ཀུ་ཅིག་ནང་འབད་ས་ཅིག་རུང་ཤར་ཕྱོགས་དང་ནུབ་ཕྱོགས་ཀྱི་བར་ན་གུ་ལུ་སྐད་ཀྱི་སྒྲ་གདངས་ཡི་གུ་གི་སྒྲ་གདངས་འདི་ཚུ་མི་འདྲ་བས་ཏེ། ང་བཅས་ནཱ་ནུབ་ཕྱོགས་ཀྱི་ག་ཟེར་མི་ཚུ་ཤར་ཕྱོགས་ཀྱི་ག་ཟེར་སླབ། ང་བཅས་ནཱ་གི་ཇ་ཟེར་སླབ་པ་ཅིན་ཕར་གྱི་ཚུ་གིས་ཇ་ཟེར་སླབ། ནཱ་གི་ཚུ་གིས་ད་ཟེར་བ་ཅིན་ཕར་གྱི་ཚུ་གིས་ད་ཟེར་སླབ་སྟེ་གིས་སྦེ་ཨ་ནི་རང་གི་སྐད་ཡིག་གི་ཨ་ནི་འགྱུར་བ་ཨིན་མས་པ། གོ་བ་གཅིག་སྦེ་ལེན་ཏེ་འབད་ས་ཅིག་རུང་ད་ཨ་ནི་བཟུམ་སྦེ་འགྱོ་འགྱོཝ་མས་ལགས། ཛོ་ཀི་གཞི་བྱུང་བའི་དགོན་པ་དེ་སྙིང་རྗེ་ཆེ། ད་དེ་རྒྱ་གར་དུ་ཏེ་ཁྲིད་དེ་བྱོན། ཏེ་རས་ཆུང་རྡོ་རྗེ་གྲགས་པ་ད་ཁོ་གནས་སྐོར་རྐྱབ་ནི་ཏེ་བཀོ་བཞག་སྦེ་སྦེ་ཏེ་རྒྱ་གར་ནང་ལུ་འཁྱིད་བྱོན་བྱོནམ་ཨིན་ཟེར་མས་ལགས་རས་ཆུང་། ཏེ་ཡར་ལས་མར་བྱོནམ་ད་ཁོ་རའི་རྣམ་ཐར་རྒྱསཔ་ནང་ལུ་ཡོད། ལམ་མ་ནི་སྦེ་འགྱོ་མ་ཚུགས་པར་ཨུ་ཤུ་རྐྱབ་སྟེ་གི་སྦེ། ཏེ་ད་གཟུགས་ཁ་ཟུར་ཁ་ལས་མར་ཨ་ནི་ཚར་གྱི་ཨ་ནི་ཀུ་ཏོ་ཆུང་ཀུ་འདི་ཚུ་བཏགས་ཏེ་གནམ་མེད་ས་མེད་རྣག་འཛག་སྟེ་ད་ཨ་ནི་སྦེ་འབདཝ་ད་ཨ་ནི་འདི་ཚུ་གིས་ཟན་ཐབས་སྦེ་ད་ཨ་ནི་ཀུ་ཏོ་ཆུང་ཀུ་འདི་ཚུ་བཏགས་ཏེ་གི་སྦེ་ཨ་ནི་སྦེ་བྱོན་མི་གི་ལོ་རྒྱུས། ཏེ་ཡར་ལས་མར་སྦེ་དེ་ལས་ཏེ་མར་རྒྱ་གར་ནང་ལུ་བྱོན། ཏེ་རྒྱ་གར་ཡུལ་ར་ཨིནམ་འོང་ནི་མས། ཏེ་བླམ་ཝ་ལ་ཙནྡྲ་ཟེར་ད་ཨ་ནི་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་ཡར་ལས་མར་ཡུདཔ་ཅིག་ཟླཝ་ཧ་ལམ་ཅིག་འགོར་འགོརཝ་མས། ཏེ་ཁོ་ལམ་འགྱོ་མ་ཚུགས། ཏེ་ཨུ་ཤུ་རྐྱབ་ཅི་རྐྱབ་ཅི་འགྱོ་དགོ་ནི་འདི་གིས་དེ་ལས་ཛོ་ཀི་འདི་གིས་ཁོ་འཁྱིད། དེ་ལས་ལམ་བདའ་ཨུ་ཤུ་རྐྱབ་ཅི་རྐྱབ་ཅི་རོགས་ཉིནམ་གཅིག་འགྱོ་མི་འདི་ང་བལྟ་བ་ཅིན་ཁོང་གིས་ཡུདཔ་ཅིག་ཧ་ལམ་ཏེ་ད་བདུན་ཕྲག་སྦེ་འགོར་འགོརཝ་འོང་ནི་མས་པ་ཏེ་སྨོ་ཤིག། ད་ཨ་ནི་འབདཝ་ད་ལུ་དེ་ལས་ལམ་བདའ་ང་བཅས་ར་ཏེ་ད་ཡུལ་དུས་རིངམོ་ག་ལས་ད་རྒྱ་གར་ནང་འགྱོ་དགོ་ལས་རྒྱ་སྐད་ཤེས་དགོ་པས་ལགས་སྨོ། ད་ཨ་ནི་ལས་ཏེ་ཛོ་ཀི་འདི་གིས་ཏེ་ཛོ་ཀི་འདི་རུང་གནམ་མེད་ས་མེད་བྱང་ཆུབ་སེམས་དཔའ་ཅིག་མས་པ་ཏེ། ལ་ལུ་ཅིག་གིས་འབད་བ་ཅིན་ཛོ་ཀི་འདི་ཏེ་ཕྱག་ན་རྡོ་རྗེ་གི་སྤྲུལ་པ་ཨིན། བླམ་ཝ་ལ་ཙནྡྲ་གིས་སྦེ་ཏེ་རས་ཆུང་རྡོ་རྗེ་གྲགས་པ་གི་དོན་དག་ལུ་བོད་ལུ་ཨ་ནི་སྦེ་གནས་སྐོར་གྱི་ཚུལ་གྱིས་སྦེ་བཏང་བཏངམ་ཨིན་ཟེར་བཤད་མི་འདི་འདུག། ད་འདི་ཚུ་ཕར་ཕྱོགས་གཅིག་གི་ཐད་ལས་མེན། ཏེ་ང་བཅས་ར་འཇིག་རྟེན་སྤྱི་གི་ཏེ་གནས་ཚུལ་དང་མཐུན་པ་སྦེ་མེན་མས་པ་ལགས། ད་ང་བཅས་ནང་ལུ་མང་ཆེ་བ་ཅིག་ག་ཅི་འདུག་ཟེར་བ་ཅིན་ད་ཨ་ནི་ཨ་ནི་གི་སྤྲུལ་པ་ཨིན་མས་ལོ། ཨ་ནི་ཨ་ནི་གི་དེ་ཨིན་མས་ལོ་ཟེར་མི་འདི་གིས་འཇིག་རྟེན་དང་མཐུན་པའི་གི་ལོ་རྒྱུས་སྤྱིར་བཏང་ལུ་གནམ་མེད་ས་མེད་གནོད་པ་པ་ཏེ། ཧེ་མ་ཏེ་རྗེ་བཙུན་མི་ལ་རས་པ་ལུ་ཏེ་རས་པ་ཞི་བ་འོད་ཀྱིས་ཞུཝ་མས་པ་ཏེ། ད་ནཱ་རྗེ་བཙུན་གྱི་རྣམ་ཐར་འདི་ཚུ་ཡར་ལས་མར་གསུངས་ཨ་ནི་སྦེ་འབདཝ་ད་ལུ་ད་རྗེ་བཙུན་རིན་པོ་ཆེ་གིས་ཏེ་དམ་པའི་གི་ཆོས་ཀྱི་ཆེད་དུ་ལུ་དཀའ་བ་སྤྱད་ལུགས། བླ་མ་བསྟེན་ལུགས། སྙིང་རུས་བསྐྱེད་ཐངས་འདི་ཚུ་ཏེ་ང་བཅས་ཀྱི་ཕལ་པའི་གི་བློ་ལས་འདས་པ་ཨིན་མས་ཟེར། ད་རྗེ་བཙུན་རིན་པོ་ཆེ་ཁྱོད་ར་འདི་ཕྱག་ན་ག་ཅི་ལོ་རྡོ་རྗེ་འཆང་འབད་རུང་སངས་རྒྱས་བྱང་ཆུབ་སེམས་དཔའ་གང་རུང་ཅིག་གི་སྤྲུལ་པ་འོང་ནི་མས། ང་བཅས་བཟུམ་མའི་གི་ཏེ་སོ་སོ་སྐྱེ་བོ་ཐ་མལ་པ་ཅིག་གིས་ཏེ་རྗེ་བཙུན་བཟུམ་མའི་གི་ཏེ་དམ་པའི་གི་ཆོས་ལུ་དཀའ་སྤྱད་སྙིང་རུས་དེ་བཟུམ་འབད་མི་ཚུགས་ནི་མས་ཟེར། རྗེ་བཙུན་མི་ལ་རས་པ་གིས་ཁྱོད་ཀྱིས་ཏེ་ང་རྡོ་རྗེ་འཆང་མས་ལོ་སངས་རྒྱས་མས་ལོ་བྱང་ཆུབ་སེམས་དཔའ་མས་ལོ་ཟེར་སླབ་མི་འདི་ང་ལུ་འདི་དག་སྣང་ཨིན་མས། དེ་འབདཝ་ད་ལུ་དམ་པའི་ཆོས་ལུ་ལོག་ལྟ་དེ་བ་ཆེཝ་མེད། ལས་རྒྱུ་འབྲས་ལུ་ཡིད་མ་ཆེས་པའི་གི་རྟགས་དེ་ཨ་ནི་ཨིན། ང་བཅས་ར་ད་རེས་ནངས་པ་ཨ་ནི་སྦེ་ཨིན་མས་པ་ཏེ། ཨ་ཙི་ཙི་ཤེས་རབ་ཆུང་ཀུ་ཅིག་ཡོད་ཅི་བ་ཅིན་འཇམ་པའི་དབྱངས་ཀྱི་སྤྲུལ་པ་ཨིན་ཟེར་སྨོ། ཨ་ཙི་ཙི་ད་ང་བཅས་ར་སྙིང་རྗེ་ཅིག་གཞན་ལས་ཆུང་ཀུ་ཅིག་ཁྱད་དུ་འཕགས་པ་ཅིག་འཕགས་པ་སྤྱན་རས་གཟིགས་ཀྱི་རྣམ་སྤྲུལ་མས་ཏེ་དེ་ཚུ་ཟེར། ད་ཨ་ཙི་ཙི་ནུས་པ་ཆུང་ཀུ་རེ་ཡོད་པ་ཅིན་ཕྱག་ན་རྡོ་རྗེ་ཟེར་ཨིན་མས། ཏེ་ད་དེ་ཚུ་སྙན་ངག་ནང་འབད་བ་ཅིན་རབ་རྟོག་ཟེར། ཏེ་རབ་རྟོག་ཨིན་མས་པ་ཏེ། ད་མཁྱེན་པ་ཡོད་པའི་གི་ཆ་ལས་འཇམ་པའི་དབྱངས། བརྩེ་བའི་ཆ་ལས་སྤྱན་རས་གཟིགས། ནུས་པའི་གི་ཆ་ལས་ཕྱག་ན་རྡོ་རྗེ་ཟེར་མི་འདི་ཚུ་ད་མང་ཆེ་བ་སྙན་ངག་ནང་འབད་བ་ཅིན་རབ་རྟོག་གི་རྒྱན་འདི་ཚུ་ཨིན་མས། ད་ཨ་ནི་འདི་ཚུ་ལས་བརྟེན་ཏེ་གིས་སྦེ་ཏེ་མི་ཕལ་པ་སྤྱིར་བཏང་གི་སྤོབས་པ་འདི་མར་ཞུམ་འགྱོཝ་མས་པ། ཁོང་ཨ་ནི་སྦེ་འབད་ཚུགས་མི་འདི་ཏེ་དཔེ་ཆ་ཤེས་མི་ཅིག་ཐོན་རུང་ཡང་ཏེ་འཇམ་པའི་དབྱངས་ཀྱི་སྤྲུལ་པ་མས་ཟེར་བ་ལས་ཏེ་ཁོ་ར་དེ་ཅིག་ཤེས་མི་འདི་ཏེ་འཇམ་པའི་དབྱངས་ཀྱི་སྤྲུལ་པ་འབད་ནི་འདི་གིས་མེན་ཏེ་འཇམ་པའི་དབྱངས་མེན་པར་ང་བཅས་ཁོང་དང་འདྲ་ན་ག་ཏེ་འབད་ཚུགས་ནི་ཟེར་བ་ལས་ཏེ་དེ་གི་བརྩོན་པ་འདི་ཕར་བཀོ་བཞག་སྨོ། ད་དེ་བཟུམ་སྦེ་སྒྲུབ་པ་ཉམས་ལེན་ཅིག་འབད་མི་ལེགས་ཤོམ་ཅིག་ཐོན་རུང་ཏེ་གྲུབ་ཐོབ་ཨ་ནི་གི་སྤྲུལ་པ་ཨིན་མས་ལོ། ག་ཅི་ན་ཅིག་གི་སྤྲུལ་པ་ཨིན་མས་ལོ་ཟེར་མིང་བཏགས། དེ་ལས་ཡུདཔ་ཅིག་ལས་རང་ཡང་ལྷ་ཡི་བུ་ཡི་བདུད་ཀྱིས་བྱིན་གྱིས་བརླབས་པའི་འོག་ལས་ཏེ་མེན་རུང་ཨིན་པའི་ཞལ་གྱིས་བཞེས་ཨིན་མས། རང་གི་ས་ལམ་གྱི་ཡོན་ཏན་སྒྲིབ། དེ་ལས་སློབ་མའི་གི་རྒྱུད་ཡང་དྲང་མ་ཚུགས་ཐལ་ཡུདཔ་ཅིག་ལས། ད་ཨ་ནི་སྦེ་འབད་མི་འདི་ཚུ་ཆ་མཉམ་ར་ཏེ་ད་ང་བཅས་ར་རྣམ་རྟོག་ཨ་ནི་བཟུམ་མའི་གི་རྣམ་རྟོག་འདི་མང་དྲགས་ལས་བརྟེན་ཏེ་གིས་སྦེ་མེན་ན་ཟེར། ད་གཅིག་ལས་འབད་བ་ཅིན་ངེ་གི་འདི་ལོག་ལྟ་ཨིནམ་འོང་ལགས། གང་ལྟར་ཡང་ཏེ་ད་རེས་ནངས་པ་ང་བཅས་ཀྱི་འགྲོ་སྟངས་ནང་ཨ་ནི་འདུག་པ་ལགས། ཏེ་རོགས་དཔེར་ན་ནང་པ་སངས་རྒྱས་པའི་གི་ཆོས་འབད་མི་ལེ་ཤ་ཡོད། ང་བཅས་ཀྱི་འབྲུག་དང་བོདཔ་རྐྱངམ་ཅིག་མེན་པས། ད་ཐེག་དམན་གྱི་ཆོས་དར་ཡུལ་མང་རབས་ཅིག་འདུག། ཐེག་ཆེན་གྱི་ཆོས་དར་ས་འདུག། དེ་ཚུ་ནང་ལུ་སྤྲུལ་པ་དང་དེ་ཚུ་ཁས་ལེན་ནི་མིན་ནུག་པ་ཏེ། དཔེར་ན་ལུ་ང་བཅས་ར་ད་རེས་ནངས་པ་ཐེག་དམན་གྱི་ཆོས་དར་ཡུལ་ཐའི་ལེནཌ། འབར་མ། སི་རི་ལང་ཀ་ཨ་ནི་འདི་ཚུ་ད་ཐེག་དམན་གནམ་མེད་ས་མེད་རྒྱ་ཆེན་པོ་སྦེ་དར་ཏེ་གི་མས་སྨོ་ལགས། འཕགས་པ་གནས་བརྟན་སྡེ་པའི་གི་ལུགས། ཏེ་ད་འཕགས་པ་ཀ་ཏྱ་ཡ་ན་ལས་མར་བརྒྱུད་བརྒྱུདཔ་ཨིན་ཟེར་མས་པ་སྨོ་ཤིག་ལགས། ད་ཨ་ནི་འདི་ཚུ་གི་ཏེ་ལུགས་འདི་ཚུ་ནང་ལུ་ཏེ་ཆོས་འབད་མི་རུང་ཨ་ར་ཧཏ་ཟེར་དགྲ་བཅོམ་པ་ཐོབ་མི་ལེ་ཤ་འདུག་པ་ཏེ་ཁོང་ར་ནང་ལས་འབདཝ་ད། ཨ་ནི་འདི་ཚུ་ལུ་ཨ་ནི་ཨ་ནི་གི་སྤྲུལ་པ་ཨིན་ཟེར་མི་གི་ལོ་རྒྱུས་ཏེ་ད་བཤད་བཤདཔ་ཁོང་གིས་ཨ་ནི་བཟུམ་མའི་གི་ཀི་ཏབ་བྲིས་བྲིསཝ་དེ་བཟུམ་ག་དེ་མིན་ནུག་པ། ད་ང་བཅས་ར་གི་ཏེ་ད་ནཱ་ད་ལྷག་པར་དུ་བོད་གངས་ཅན་གྱི་ལྗོངས་ལས་དར་ཡི་གི་ཏེ་ད་བོད་བརྒྱུད་ནང་བསྟན་གྱི་འདི་ཚུ་གི་རྣམ་ཐར་ཚུ་མ་ཚར་ཅིག་མཇལ་མས། དེ་ལས་ཏེ་བླམ་དྲག་རིགས་དྲག་ཚད་མཁས་རིགས་མཁས་ཚད་ཨ་ནི་ཨ་ནི་གི་སྤྲུལ་པ་ཨིན་ལོ། ཨ་ནི་ཨ་ནི་ཏེ་ཐ་ན་ལངས་རྒྱུ་ལུ་འབདཝ་ད་ལུ་སོ་སོ་སྐྱེ་བོ་ཕུད་རྡོག་ཅིག་ར་སངས་མ་རྒྱསཔ་བཟུམ་སྦེ་ཨིན་མས། སོ་སོ་སྐྱེ་བོ་གཅིག་གིས་དཀའཝ་སྤྱད་དེ་གིས་སྦེ་མར་ལས་ཡར་ཐོས་བསམ་སྒོམ་པ་མཐར་ཕྱིན་ཏེ་གིས་སྦེ་སངས་རྒྱས་མི་ཅིག་མ་ཐོནམ་བཟུམ་སྦེ། ད་སངས་རྒྱས་རིགས་རྒྱལ་སྲས་གྲུབ་པ་ཐོབ་རིགས་ཐོབ་ཚད་ཆ་མཉམ་ར་འཇམ་པའི་དབྱངས་ཀྱི་སྤྲུལ་པ་སྤྱན་རས་གཟིགས་ཨོ་རྒྱན་གུ་རུ་རིན་པོ་ཆེ། དེ་ལས་ཏེ་རྒྱ་གར་གྱི་གྲུབ་ཐོབ་84གི་ནང་ལས་ག་ཨིན་ལོ། འཛམ་གླིང་རྒྱན་དྲུག་མཆོག་གཉིས་ཀྱི་ནང་ལས་ག་ཨིན་ཅིག་ཨིན་མས་ལོ། གནས་བརྟན་ཏེ་དེ་ཚུ་རུང་ཧེ་མ་ལས་སངས་རྒྱས་ཚར་སོང་མས། ཏེ་སངས་རྒྱས་ཚར་སོང་ཅིག་གིས་དེ་ལས་ཏེ་རྣམ་ཐར་འདི་ང་བཅས་ཀྱིས་འབག་འོང་མི་ཤེས་ལས། ད་དེ་ནང་ལུ་གང་ཟག་རང་རྐྱ་བ་ཅིག་གིས་ཐོས་བསམ་སྒོམ་པའི་གི་ཡོན་ཏན་མཐར་ཕྱིན་ཏེ་འོང་མི་ལས་དེ་གང་དང་གང་ཨིན་མས་ཟེར་ཨིན་གྱི་རུང་སངས་རྒྱས་ཚར་བའི་གང་ཟག་ཅིག་གིས་དེ་ལུ་ཏེ་ད་མཚན་གཞི་ཨ་ནི་གུ་བཞག་སྦེ་ཤེས་ལས། ད་ནཱ་དེ་སྦེ་འབདཝ་ད་ལུ་ཏེ་ད་སོ་སོ་སྐྱེ་བོ་ཐ་མལ་པ་ཅིག་ཧེ་མ་ཡང་རས་པ་ཞི་བ་འོད་ཀྱིས་རྗེ་བཙུན་མི་ལ་ལུ་ཞུ་མི་འདི་ཨ་ནི་མས་པ་ཏེ། ཏེ་མི་ལ་རས་པ་གིས་ད་ཨ་ནཱ་ལུ་ངོ་སྤྲོད་གསུངམ་མས་པ་ཏེ། ང་ལུ་འདི་དག་སྣང་ཨིན་མས་ཟེར། དད་པ་དང་མོས་གུས་ཨིན་པས་ཟེར། དེ་འབདཝ་ད་ལུ་ཆོས་ལུ་ལོག་ལྟ་དེ་བ་ཆེཝ་མེད། ལས་རྒྱུ་འབྲས་ལུ་སྐུར་པ་དེ་བ་ཆེཝ་མེད་ཟེར། དཔེར་ན་ལུ་ང་གུང་ཐང་གི་མི་ལ་རས་པ་ཟེར་མི་འདི་ཐོས་པ་དགའ་ཟེར་མི་འདི་ཚེ་སྟོད་ལུ་དེ་ལས་ཏེ་སྡིག་པ་སྣ་དགུ་བསགས་ཏེ་གིས་སྦེ་ཐ་ན་གཞན་དུ་ལུ་མི་འགྲོ་བ་མི་སྨྲ་ཤེས་དོན་གོ་ར་མི་35ཟེར་མི་འདི་ཐོག་རྡིབ་སྟེ་སྟབས་གཅིག་སྦེ་བསདཔ་ཨིན་པས། གཡུས་གྲོང་ཁྱིམ་གཅིག་ཟེར་མི་འདི་ལོ་གཅིག་ཟ་ནི་མེད་པར་མུ་གེ་གི་ངང་ལུ་བཞགཔ་ཨིན་པས། ཐོག་མེདཔ་བཏང་སྟེ། ཨ་ནི་བཟུམ་མའི་གི་སྡིག་པ་ཆེན་པོ་ཅིག་བསགས་པའི་གི་གང་ཟག་སྡིག་ཅན་གྱི་གང་ཟག་ད་ཤིཝ་ཅིག་འགྱོ་ས་དམྱལ་བ་མ་གཏོགས་མེད་མི་ཅིག་མས་པ་ཏེ། སྡིག་ཅན་དབུགས་དབྱུང་འགགས་པ་ཙམ་ཞིག་གིས། དུས་ཀྱི་བར་དུ་ཆོད་རྣམས་དམྱལ་བ་ཡིན་ཟེར། ཨ་ནེམ་ཅིག་ང་བཅས་ཆོས་ལུ་མོས་གུས་བསྐྱེད། ལས་རྒྱུ་འབྲས་ལུ་ཡིད་ཆེས། ད་སྡིག་པ་ཨ་ནེམ་ཅིག་བསགས་པའི་གི་རྟིང་ལུ་ལས་རྒྱུ་འབྲས་འདི་ལུ་མནོ་བསམ་བཏངམ་ད་ད་ང་འགྱོ་ས་འདི་དམྱལ་བ་མ་གཏོགས་མིན་ནུག་ཟེར། ད་དམྱལ་བ་ལུ་མ་འགྱོ་ཅིག་འབད་དགོ་པ་ཅིན་ང་གི་ལུས་རྟེན་འདིའི་ཐོག་ལུ་ར་ཏེ་བླ་མ་གྲུབ་པ་ཐོབ་པའི་གི་གང་ཟག་ཅིག་གི་ཞབས་ས་ལས་ཏེ་གདམས་ངག་ཁྱད་པར་ཅན་ཅིག་ཞུ་སྟེ་གིས་སྦེ་ཉམས་སུ་ལེན་ཏེ་ཚེ་འདི་ལུ་ར་ང་གྲོལ་མ་ཚུགས་འདྲཝ་ཅིག་འབད་བ་ཅིན་ཕྱི་མ་ཟེར་མི་འདི་ལུ་ང་འགྱོ་ས་དམྱལ་བ་ཨིན་མས་ཟེར་མི་ཨ་ནི་གི་ཏེ་ད་ང་བཅས་ར་ཚ་གྱང་སྡུག་བསྔལ་ལས་འབྲས་ལུ་ཡིད་ཆེས་འདི་ལས་བརྟེན་ཏེ་གིས་ང་གིས་ཚེ་སྟོད་ལུ་དཀའ་བ་ག་ཅི་ལོ་སྡིག་པ་དཔག་ཏུ་མེད་པ་ཅིག་བསགས་མི་འདི་ཏེ་བླ་མ་བཟང་པོ་ཅིག་གི་ཞབས་ས་ལུ་བསྟེན། དེ་ལས་ཏེ་ང་བཅས་ར་ཆོས་ལུ་ལོག་ལྟ་མ་སྐྱེ། བླ་མ་ལུ་དད་པ་མ་ལུས། གདམས་ངག་ལུ་ཡིད་ཆེས་མ་བརླག་པར་ཏེ་བླ་མ་གིས་གསུངས་མི་འདི་ཉམས་སུ་ལེན་ཏེ་གིས་འབདཝ་ད་ལུ་ད་ཚེ་སྨད་ལུ་ཏེ་ད་ང་བཅས་ར་འཁོར་བ་ལས་གྲོལ་བའི་གི་གདེང་རྟོགས་པ་འདི་ཚུ་མངོན་དུ་གྱུར། སྡིག་པ་ཏེ་ད་ཚེ་སྔོན་མ་གི་སྡིག་པ་ཟེར་མི་འདི་ཕར་བཞག། ཚེ་ད་རེས་ཀྱི་སྡིག་པ་མི་མ་ཡིན་ཟོས་བསད་བསདཔ། སེམས་ཅན་དུད་འགྲོ་མ་ཡིན་ཟོས་བསད་བསདཔ། ཨ་ནི་འདི་ཚུ་གི་སྡིག་པ་འདི་ཚུ་ལྷག་མ་མེད་པར་ཆ་མཉམ་ར་དག་སྟེ་གིས་སྦེ་ད་ཨ་ནི་སྦེ་གྲུབ་པ་ཐོབ་འགྱོ་མི་འདི་ཏེ་ལས་འབྲས་ལུ་ཡིད་ཆེས་ཡོད་པའི་གི་གྲུབ་འབྲས་མ་གཏོགས་ཅིག་པོ་ང་སངས་རྒྱས་དང་བྱང་ཆུབ་སེམས་དཔའ་ཅིག་གི་སྤྲུལ་པ་ཨིན་པའི་གི་ཆ་ལས་མེན། ད་ཆོས་ཡང་དག་འགྱོ་མ་བཏུབ་མི་འདི་ར་ཁྱོད་ར་ཨ་ནི་ཨིན་མས་ཟེར། དང་པ་ཆོས་འབད་ནི་གི་མ་ནུམ། དེ་ལས་སྙིང་རུས་མེད། དེ་ལས་དད་པ་མེད། ལྷག་པར་དུ་ལས་རྒྱུ་འབྲས་ལུ་ཡིད་ཆེས་མེད་པའི་སྒང་ལས་དེ་ལས་རོགས་ཨ་ནི་སྦེ་ཨ་ཙི་ཙི་གྲུབ་པ་ཐོབ་པ་ཅིན་ཨ་ནི་ཨ་ནི་གི་སྤྲུལ་པ་ཨིན་མས་ཟེར། མཁས་པ་ཐོན་པ་ཅིན་ཨ་ནི་ཨ་ནི་གི་སྤྲུལ་པ་ཨིན་མས་ཟེར། དེ་གུ་ལུ་ཧེང་བཏགས་བཞག། རང་ད་ང་བཅས་བཟུམ་མའི་མི་གིས་འདི་ད་དེ་བཟུམ་ག་ཏེ་འོང་ནི་ཟེར་བ་ལས་དེ་ལས་ཏེ་རྒྱལ་སྲས་ཞི་བ་ལྷ་གིས་གསུངས་མི་ཏེ་ཞུམ་བྱེད་རྩོལ་བ་དོར་བ་ལ། ཕོངས་ལས་ཐར་པ་ཡོད་དམ་ཅི་ཟེར་མི་འདི་འོང་། ཞུམ་པ་དང་བཅས་པ། ཞུམ་སེམས་དཔའ་ཞུམ། ཨའོ་ད་ང་བཅས་ཀྱིས་དེ་བཟུམ་ག་ཏེ་འབད་ཚུགས་ནི། དེ་ཚུ་འདི་ཏེ་རོགས་ཧེ་མ་ལས་ཏེ་སྦྱང་སྦྱངམ་མས་ཟེར། སྦྱངས་པ་སྔོན་སོང་གི་གང་ཟག་ཨིན་མས་ཟེར་བ་ལས་ཨིན་མས། ཏེ་རང་ཞུམ། ཞུམ་མི་སྒང་ལས་ཏེ་རྩོལ་བ་འདི་ཕར་དོར་བཞགཔ་མས་པ་ཏེ། ཨའོ་ད་ང་བཅས་ཀྱིས་དེ་འབད་མི་ཚུགས། དེ་འབད་དེ་བྱེད་མི་ལཱ་ཨིན་ཟེར། ཏེ་ཞུམ་བྱེད་རྩོལ་བ་དང་དོར་བའི་སྒང་ལས་དེ་ལས་ཕོངས་ལས་ཟེར། ཏེ་ཕོངས་ཏེ་མ་ཤེས་མི་འདི་མ་ཤེས་པར་སྡོད་འོང་ཟེར་མས། གྲུབ་པ་མ་ཐོབ་མི་འདི་མ་ཐོབ་པར་སྡོད་འོང་ཟེར། རྟོགས་པ་མ་སྐྱེས་མི་འདི་མ་སྐྱེ་བར་སྡོད་འོང་ཟེར། ཨ་ནི་ཕོངས་པ་འདི་ལས་ཐར་ནི་གི་དུས་མེད་ཟེར། ཏེ་ཞི་བ་ལྷ་གིས་གསུངས་མི་འདི་ཨིན་མས་པ་སྨོ་ཤིག་ལགས། ད་གང་ལྟར་ཡང་དེ་ལས་བླ་མ་ཝ་ལ་ཙནྡྲ་གི་ཞབས་ས་ཁའི་ལོ་རྒྱུས་བླ་མ་ད་ནཱ་ལས་མར་སོ་སོ་ལུ་ཅིག་སླབ་པ་འདི་ཚུ་སྨ་རེ་ཡ། དེ་ལས་ལམ་དུ་འཕྲལ་སྐད་སྦྱངས། དེ་ལས་ཏེ་ལམ་ཁ་ལུ་ཏེ་ཡུན་རིངམོ་སྦེ་འགོརཝ་ལས་བརྟེན་ཏེ་གིས་སྦེ་ཏེ་ད་རྒྱ་གར་ཡོ་གི་འདི་གིས་ཏེ་ད་འཕྲལ་གྱི་སྐད་ཟེར་བ་ཅིན་ང་བཅས་ར་ཟ་ཁ་འཐུང་ཁ་ཨ་ནི་འདི་ཚུ་འོང་ཏེ་ད་སྨོ་ཤིག། གང་བྱ་ཡི་ག་སྐད་ཀ་རི་ག་ཟེར་མི་འདི་ཚུ་འོང་སྟེ། ད་ཨ་ནི་འབདཝ་ད་འཕྲལ་སྐད་འདི་ཚུ་སྦྱངས། དེ་ལས་རས་ཆུང་རྡོ་རྗེ་གྲགས་པ་འདི་ཤེས་རབ་ཆེ་དྲགས་ཡོད་ཟེར་མས། ཐུགས་རབ་ཆེ་ཟེར། སྐད་ཀྱང་མཐར་ཐུག་པ་མཁྱེན་ཟེར། ད་དེ་ཚུ་རྣམ་ཐར་བཤད་པའི་སྐབས་སུ་ད་མཐར་ཐུག་པ་ཞིག་མཁྱེན་ཟེར་བའི་སྐབས་སུ་ལུ་ད་སྐད་ལེགས་ཤོམ་སྦེ་ར་ཤེས་ཤེསཔ་ཨིན་པས། ད་རྒྱ་གར་ཁོང་ར་བཟུམ་སྦེ་འདི་ག་ཏེ་འོང་ནི་སྨོ་ཤིག་ལགས། དེ་ལས་ལམ་ཡང་ཡུན་རིང་འགོར་ཡི་ཟེར་མས་པ། ད་ལམ་ཁ་ལུ་ད་ཁོ་ནདཔ་སྦེ་ལམ་འགྱོ་མ་ཚུགས་པར། ད་དེ་ལས་མར་རྒྱ་གར་གྱི་གྲོང་ཁྱེར་གྱི་མིང་ཨིན་མས་ལགས། ཏ་པ་ས་ཏའི་གྲོང་ཁྱེར་ནང་ལུ་དེ་ལས་བླ་མ་ཝ་ལ་ཙནྡྲ་ཟེར་མི་འདི་ཏེ་བཞུགས་ས་ལུ་ད་ཨ་ནི་ཡོ་གི་འདི་གིས་ཨ་ནཱ་འཁྱིད་བསྐྱལ་དགོ་མས། ཡོ་གི་འདི་ཨ་ནཱ་གི་སློབ་མ་ཨིན་འདུག་མས་པ། ད་ཨ་ནཱ་བསྐྱལཝ་ད་ལུ་དེ་ལས་ཨ་ནཱ་ལས་ཏེ་བླ་མ་ཝ་ལ་ཙནྡྲ་གིས་ད་སྙིང་རྗེའི་སྒོ་ནས་ཏེ་རྗེས་སུ་བཟུང་སྟེ་གིས་སྦེ་ལས་ཀྱི་རྡོ་རྗེའི་སྒྲུབ་ཐབས་འབྲིང་པོ་ཡི་གེ་10པའི་གི་ད་ལས་ཀྱི་རྡོ་རྗེ་ཟེར་རུང་ཕྱག་ན་རྡོ་རྗེ་ཨིན། ད་ཨ་ནི་གི་སྒྲུབ་ཐབས་འབྲིང་པོ་ཡི་གེ་10པའི་དབང་སྒྲུབ་ཐབས་དང་བཅས་པ་གནང་ཡི་ཟེར། ད་ཨ་ནཱ་ལུ་གནང་མི་འདི་དེ་ལས་ཟླཝ་གསུམ་ གི་ནང་འཁོད་ནང་ལུ་ཏེ་བླ་མ་གིས་གནང་མི་གི་བསྙེན་པ་འདི་ཚུ་ད་ཕྱག་རྡོར་གྱི་བསྙེན་པ་བཏང་བཏངམ་ཨིན་པས་ཏེ། ཨ་ནི་བཏངམ་ད་ཟླ་བ་གསུམ་སོང་བ་དང་། ཟླ་བ་གསུམ་སོངམ་ད་ལུ་དེ་ལས་ལུས་ཐམས་ཅད་ཕུས་བཏབ་པ་བཞིན་སྐྲངས་ཟེར་ཉིནམ་ཅིག་འབད་བ་ཅིན་ཏེ་རྩ་ཡི་དེ་ལས་གཟུགས་འདི་ཚུ་ཆ་མཉམ་ར་ང་བཅས་ར་ལྒང་ཕུག་ནང་ལུ་ཕུ་བཏབ་བཏབ་བཟུམ་སྦེ་གནམ་མེད་ས་མེད་སྦོ། ནད་གསོ་ཐབས་མེད་པ་བྱུང་ཟེར། གནམ་མེད་ས་མེད་ཟུག་གིས་འབད་མ་ཚུགས་པར་ཏེ་འོངམ་ད་ལུ་དེ་ལས་གཟུགས་ཁ་ལས་ཏེ་རྣག་ཁྲག་ཆུ་སེར་ཟེར་ཡོད་སྨོ། རྣག་འདི་རྣག་ར་སྨོ་སྨོ། ཁྲག་འདི་ཁྲག། ཆུ་སེར་ཟེར་བ་ཅིན་རྣག་དང་ཁྲག་གི་བར་ན་ཀོ་ལས་ད་རུང་ཨ་ནི་ཆུ་ཅིག་ཐོན་ནི་འདུག་སྨོ། ཨ་ནི་འདི་ཚུ་མས། ད་ཆུ་སེར་གང་ཡང་མེན་པ་ཟེར་གནམ་མེད་ས་མེད་ལེགས་ཤོམ་སྦེ་ཐོན་ཏེ་སྡོད་ཡི་ཟེར། དེ་ལས་ཕོལ་མིག་མང་པོ་ཚུ་གཟུགས་ཁ་ལུ་རྨ་ད་ང་བཅས་ར་སོན་ཐོད་བཟུམ་སྦེ་ལེ་ཤ་ཐོན། ད་ཨ་ནི་འདི་ཚུ་ལུ་རྣག་ཁྲག་ཆུ་སེར་འདི་ཚུ་ཨ་ནི་སྦེ་ཏེ་བྱུང་བའི་སྒོ་ལས་དེ་ལས་ཝའི་ད་ང་ནད་འདི་གིས་མི་དྲག་ནི་འོང་མས་ཟེར། ཏེ་བླ་མ་ལ་མི་བཟོད་པ་འདྲ་ན་ཞུས་པས། ཝའི་ད་བླ་མ་ལུ་ཞུ་ཞུཝ་མས། ད་ང་ནད་འདི་ལས་ང་ཐར་ཐར་འདྲཝ་མིན་ནུག། མི་དྲག་ནི་འདྲ་མེན་ན་ཟེར་ཞུཝ་ད་ལུ་ཏེ་བླ་མ་གིས་ཨ་དེ་སྦེ་མེན་ཟེར། ཏེ་རྨང་པོ་གཡུལ་འཚོལ་བར་བྱ་བ་ཡིན་ཟེར་དཔེ་སྦེ་གསུངམ་ཨིན་པས། ཏེ་ང་བཅས་ར་མི་སྤྱིར་བཏང་ཨ་ནི་སྦེ་རྨང་པོ་ཟེར་བ་ཅིན་མི་སྤྱིར་བཏང་ཕལ་པ་ཨིན་མས་སྨོ། ཨ་ནི་འདི་ཚུ་གཡུལ་འཚོལ་བ་ཕམ་པོ་སྲི་འཚོལ་བ་ཟེར། ད་ཨ་ནི་བཟུམ་སྦེ་ཨིན་ཟེར་དཔེ་སྦེ་གསུངས་གསུངསམ་མས། ཨ་ནི་བཟུམ་སྦེ་ཨིན། དེ་ལས་ཏེ་དང་པོ་ད་ནད་དྲག་པའི་གི་རྟགས་འགོ་བཙུགསཔ་ཨིན་ཟེར། ཨ་ནི་འདི་ཚུ་འོང་ཟེར། མ་ཨ་ནི་འོངམ་ལས་བརྟེན་ཏེ་གིས་བླ་མས་ཀྱང་ད་དེ་ཁྱད་མེད་ཁྱད་མེད། ང་གིས་ཏེ་ཁྱོད་ཀྱི་ཆ་རོགས་སྦེ་བསྙེན་པ་བཏང་རོགས་འབད་གེ་ཟེར། ཏེ་བླ་མ་ཝ་ལ་ཙནྡྲ་གིས་ཞག་བདུན་ཏེ་རས་ཆུང་པའི་གི་ཆ་རོགས་འབད་གེ། ཏེ་མཚམས་བླ་མ་གིས་ཆ་རོགས་སྦེ་མཚམས་བཅད་རོགས་འབད་འབད་འབད། དེ་ནས་བརྩོན་པས་ཟེར། ད་ཨ་ནི་ལས་ཏེ་ད་བརྩོན་པ་ལྷོད་པ་མེད་པ་ཏེ་ལས་ཀྱི་རྡོ་རྗེ་གི་སྒྲུབ་ཐབས་འདི་ཚུ་ཏེ་ཉིན་མཚན་གཡེལ་བ་མེད་པར་བརྩོན་ལས་བརྟེན་ཏེ་གིས་སྦེ་མནལ་ལམ་དུ་ཟེར་མི་ཏེ་ཚར་གཅིག་འབདཝ་ད་ཕྱི་རུ་གཉིད་ལམ་ནང་ལུ་ཏེ་ལ་ཞིག་ལ་མི་མང་པོ་འགྲོ་ཡི་འདུག་ཟེར། ལ་སྦོམ་ཅིག་གུ་ལུ་མི་ལེ་ཤ་འགྱོ་དེས་ཟེར་མས། རས་ཆུང་པའི་གི་རྨི་ལམ་ནང་མས་ལགས། གཉིད་ལམ་ནང་། ད་ཨ་ནི་འབདཝ་ད་ལུ་ད་དེ་ལས་དྲི་དྲིཝ་མས་རས་ཆུང་པ་གིས། ཅི་ལ་འགྲོ་དྲིས་པས། ཝའི་ཁྱེད་ཆ་ཁྱབ་ག་ཏེ་འགྱོཝ་སྨོ། ག་ཅི་འབད་བར་འགྱོཝ་སྨོ་ཟེར་ཏེ་དྲིཝ་ད་ལུ་ངེད་རྣམས་གུང་ཐང་གི་གཉེན་རྡོ་རྗེ་བྲག་ལ་གནོད་པའི་གླུ་སྐད་བྱེད་པ་ལྟར་འགྲོ་བ་ཡིན། ད་ང་བཅས་ཆ་ཁྱབ་ཏེ་ཡར་གུང་ཐང་གི་ཏེ་གཉེན་རྡོ་རྗེ་བྲག་པ་ཟེར་མི་འདི་ལུ་གནོད་པའི་གི་དེ་ལས་གླུ་ཟབ་ད་འདི་ཚུ་དེ་ལས་ཏེ་ད་རིས་ལས་གཡུས་སྟོན་བཏངམ་ཨིན་པས། ད་ཨ་ནི་འདི་ཚུ་ཐོན་འགྱོ་ས་ལུ་ལྟ་བ་ཨིན། འགྱོ་ས་ལུ་ལྟ་བ་ཐོན་འགྱོ་ས་ལྟ་བ་འགྱོཝ་ཨིན་ཟེར་སླབ་མས་ཟེར་མས་པ། དེ་ལས་ཏེ་རས་ཆུང་པས་ཨིན་ན་ཟེར་སླབ་སྦེ་སྦེ་ཏེ་ཁོང་དང་གཅིག་ཁར་འགྱོ་འགྱོཝ་ཨིན་ཟེར་མས། གཉིད་ལམ་ནང་ཨིན་མས་ད་ལྟོ། དེ་ལས་མཉམ་པོར་ཕྱིན་པས་ཟེར། དེ་ལས་ཨ་ནི་མི་འདི་ཚུ་དང་གཅིག་ཁར་འགྱོཝ་ད་ལུ་ཏེ་རི་སྦོམ་ཅིག་གི་ཏེ་མགུ་ཏོ་གུ་ལྷོད་ཅི་ཟེར་མས་པ་ལགས། མཉམ་པོར་ཕྱིན་པས་རི་མཐོན་པོ་ཞིག་གི་ཁར་སླེབས་དུས་ཟེར། ད་དེ་ལས་ཡར་ཨ་ནི་རི་སྦོམ་འདི་གུ་ལས་ཏེ་ཡར་མགུ་ཏོ་ལས་མར་བལྟཝ་ད་ལུ་ཏེ་མར་ལུངམ་ཅིག་ནང་ལུ་ཨིན་མས་ཟེར་མས། ཏེ་ད་ཡི་སྦལཔ་སྦུལ་ལེ་ཤ་ཅིག་ཐོན་འགྱོ་ས་ཏེ་མཐོང་ཅི་ཟེར་མས། མ་ད་ཨ་ནི་ཐོན་འགྱོ་ས་མཐོང་། དེ་ལས་ཨ་ནི་ཐོན་འགྱོཝ་ད་ལུ་ཏེ་ཨ་ནི་འདི་ཚུ་ཤུལ་ཤུལ་ད་ཏེ་བྱ་འདི་ཚུ་གིས་ཏེ་ད་གཏུམ་པོ་ཁྱུང་ཤམ་ཅན་ཟེར་ང་བཅས་ར་ཕྱག་ན་རྡོ་རྗེ་འདི་ཏེ་ཡེ་ཤེས་པའི་གི་ཁྱུང་ཨ་ནི་ཚུ་ལུ་སྤྲུལ་ཏེ་གི་གླུ་འདི་ཚུ་དམ་ལུ་བཏགས་པའི་ལོ་རྒྱུས་ཡོདཔ་སྨོ། ཨ་ནི་བཟུམ་སྦེ་ནམ་མཁའ་ལུ་བྱ་ལེ་ཤ་གིས་ཏེ་ཤུལ་ཤུལ་ད་ཨ་ནི་སྦལཔ་དང་སྦུལ་འདི་ཚུ་ཏེ་ད་བཏེག་སྟེ་སྦེ་ཕྱི་ནས་ཡར་འདེད་ཅིང་ཟེར། དེ་ལས་ད་ཨ་ནི་ལུངམ་འདི་ནང་ལས་ཏེ་སྦལཔ་དང་སྦུལ་ལེ་ཤ་ཐོན་ནས་ཁ་ཡར་བལྟ་འགྱོ། དེ་ལས་ཨ་ནི་གི་ཤུལ་ཤུལ་ད་བྱ་ཏེ་ནམ་མཁའ་ལས་ཕར་བྱ་རྒོད་ད་ཨ་ནི་ང་བཅས་ར་སྦལཔ་དང་སྦུལ་ཟ་མི་གི་བྱ་རིགས་ལེ་ཤ་ཡོདཔ་ཏེ་སྨོ་ཤིག་ལགས། ད་ཨ་ནི་འདི་ཚུ་གིས་སྦེ་དེ་ལས་ཏེ་ནཱ་ལས་ཡར་ཏེ་བཏེག། དེ་ལས་ཏེ་ཨ་ནི་སྦེ་ཏེ་ལ་བརྒལ་ཅིག་སོང་ཟེར་ཏེ་ཨ་ནི་སྦེ་འགྱོ། ཏེ་ལ་ལུ་ཅིག་གིས་ཕར་ལས་ཚུར་ཁ་ལུ་རྣམ་ཐར་རྒྱས་པའི་ནང་འབདཝ་ད་ལུ་ཏེ་སྦུལ་གཉིས་གསུམ་ཅིག་གིས་ཕར་ལས་ཚུར་ལོ་བལྟ་ནི་འདུག་ཟེར་མས་པ་ཏེ། ཁ་ཙ་ཨ་ནི་སྦེ་ལོ་བལྟ་ཡི་ཨ་ནི་ལོ་རྒྱུས་ནང་ད་ལྟོ་འདུལ་བའི་ནང་དེ་སྦེ་མ་ཚུདཔ་མས། ད་རུང་ནད་འདི་ཚུ་ལོག་ནི་གི་ཉེན་ཁ་ཡོད་པའི་གི་ཉེན་བརྡ་ཅིག་བྱིན་ནུག་པ། ཏེ་གང་ལྟར་ཡང་ཏེ་བྱ་མང་པོ་ཕྱི་ནས་ཡར་འདེད་བྱེད་ཅིང་ཏེ་ལ་འདི་བརྒལ་ཡར་སོ་ཟེར་མས། དེ་ལས་ཨ་ནི་ཅིག་བར་ན་ཁོ་ལུ་གཉིད་ལམ་འདི་མཐོང་སྦེ་ཏེ་རས་ཆུང་པ་གཉིད་སོ་སོ་ཨིན་པས་ཏེ། གཉིད་སད་པ་ན། ད་ཨ་ནི་གཉིད་དུ་སོང་བའི་སྒང་ལས་ངོ་གདོང་ཡང་འཇམ་ཉེ་ཉེ་ཧེ་མ་ཏེ་གདོང་མཛེསཔ་གི་མ་ཐོན། ང་བཅས་ར་ག་གང་ལ་ལུ་གདོང་ཡང་ག་ཅི་སྨོ་ཁོ་ར་མཛེས་པའི་གདོང་བཟུམ་སྦེ་ཟེར་ཨ་ནི་མཛེས་པའི་གདོང་འདི་པག་པོག་འཛག་འཛིག་སྦེ་སྡོདཔ་མས་ཏེ་སྨོ་ཤིག། ཨ་ནི་སྦེ་ཡོད་མི་འདི་ཚུ་ཡང་ཏེ་ག་ཡ་ར་འཇམ་ཅུག་ཅུག་ཡར་སོ་ནུག་ཟེར་མས་པ་ཏེ། ཏེ་གཟུགས་ཁ་ལུ་ཧེ་མ་རྨ་ཐོན་ཁྲག་དང་རྣག་འཛག་ག་ཏེ་གོ་ཏེ་ལས་ཕར་ཏེ་ཨ་ནི་སྦེ་ཡོད་མི་འདི་ཚུ་ཡང་ཏེ་འདི་ཏང་ཏ་སྦེ་དེ་བཟུམ་ག་ནི་ཐོན་ཐོན་མི་རྨ་ཐོན་ཐོན་མི་ཤུལ་ར་མེདཔ་སྦེ་ཏེ་ཡར་སོ་ནུག་ཟེར་མས། ཝའི་ད་ག་དེ་སྦེ་ཨིན་ན་སྨོ། ངེ་གི་འདི་རྨི་ལམ་ཨིན་ན་དངོས་སུ་ཨིན་ན་མནོ་ཡར་ལོང་ཕར་དང་ཚུར་རྒྱུག་ལྟ་ལྟཝ་མས་ཏེ། ཁོ་རའི་གི་སྒྲུབ་ཕུག་ནང་ལུ་རྒྱུག་ལྟཝ་ད་ལུས་འདི་ཏེ་ཨ་ནི་སྦེ་ཨིན་མས་ཟེར་མས། ཏེ་ཧེ་མ་གི་ན་ཚ་འདི་ག་ཏེ་མིན་ནུག་ཟེར། དེ་ལས་རྒྱུག་པས་ཀྱང་དེ་ཁར་འདུག་ནས་ཟེར། མ་དེ་ལས་ཨ་ནི་ལས་ཡུལ་ན་ནི་མཛེ་ཐུ་ལུམ་སོང་ཟེར། ད་གཡུས་ཁ་ཏེ་ང་ མཛེ་འདི་གིས་ཏེ་ང་མ་འདྲཝ་མཛེ་ཐུ་རུ་སོང་སྟེ་གི་སྦེ་ད་ང་ལོག་མི་ཚུགས་ཟེར། མི་ག་ནི་སླབ་ནུག། ད་ཨ་ལུ་འདི་མཛེ་འདི་ལས་དྲག་མི་བདེན། ཁོ་ར་ག་ཏེ་མི་ཟེར་ག་ཏེ་འགྱོ་རུང་འགྱོ། ད་མེན་ཁོ་གིས་ནཱ་ལོག་མི་བདེན་ཟེར། ད་ཨ་ནི་བཟུམ་གྱི་ལོ་རྒྱུས་ཡོད་དོ་མས་པ། ད་ཕ་དར་མ་གྲགས་ལ་ཟེར་ཏེ་ཁོ་རའི་གི་ཡབ་འདི་གཉེན་དར་མ་གྲགས་ཟེར་མི་འདི་སྨོ། ད་ཕ་དར་མ་གྲགས་ལ་བུ་མ་སྐྱེས་རིགས་ཤིག་བུ་མ་སྐྱེས་རིགས་ཤིག་བྱས་ནས་ཏེ་ཏེ་མ་ཏོག་འདུག་ཟེར། ཡ་ད་ངེའི་གཡུས་ཁ་ནང་ད་ངེའི་མཛེ་འདི་ཨ་ནི་སྦེ་ཐུ་རུ་སོང་སྟེ་གི་སྦེ་ཏེ་བཅོ་ཐབས་མེད་པའི་ལོ་རྒྱུས་སྦེ་ཨིན་ཟེར། ད་ང་ནཱ་ནད་གཞི་ཨ་ནི་སྦེ་དྲག་སོ་ཡི་ཟེར། ད་ངེའི་གི་ཨ་པ་ད་ཕ་དར་མ་གྲགས་ལུ་ཏེ་ད་བུ་མ་སྐྱེས་ཟེར། བུ་མ་ཤི་ཟེར། སྐྱེས་ནུག་ཟེར་ལོ་རྒྱུས་འོང་ནི་མས། ཁྱོད་བུ་སྐྱེས་མི་འདི་མ་ཤི་ཟེར། དེ་ལས་ཏེ་ཁོ་ར་ཁོ་ར་གནམ་མེད་ས་མེད་དགའ་ར་འདི་ཏེ་མར་ལགཔ་ཐལ་རྩེ་བརྡུང་སྟེ་ཕར་ཚུར་རྒྱུག་ཨ་ནི་སྦེ་འབདཝ་མས། ཏེ་མང་དུ་བརྡུང་ཟེར། ནངས་པ་ར་ཏེ་དེའི་ནངས་པ་ཏེ་བླ་མ་ལུ་ཞུ་ཞུཝ་མས། ད་ཨ་ནི་སྦེ་ཨིན། མདང་ཕྱི་རྨི་ལམ་ཨ་ནི་སྦེ་མཐོང་ཅི། ད་ད་རིས་ལས་ང་གཟུགས་ཡང་ཨ་ནི་སྦེ་ཡར་སོ་ནུག་ཟེར་ཞུཝ་ད་ལུ། དེ་ལས་ཕར་ལས་ཚུར་སྦུལ་གཉིས་གསུམ་ཅིག་ལོག་བལྟ་ཡི་ཟེར་མས་པ། ད་ཨ་ནི་འདི་ཚུ་ལོ་རྒྱུས་ཆ་ཚང་ཅིག་ཏེ་ཞུཝ་ད་ལུ་ཏེ་བླ་མ་ཝ་ལ་ཙནྡྲ་གིས་གསུངམ་ཨིན་པས་ཟེར་མས། ད་ལྟོ་ཁྱོད་ཀྱི་ནད་གཞི་འདི་ལོག་ནི་གི་ཉེན་ཁ་ཡོད་ཟེར། ཕྲང་ཕྲང་ར་དྲགཔ་མས་ཟེར་བ་ཅིན་བཞག་ནི་མི་འོང་ཟེར། སྲུང་བ་བྱེད་དགོ་ཟེར། ད་དེ་ལོག་མ་ཚུགས་པའི་གི་ཁས་ལེན་ཏེ་སྲུང་བ་འབད་དགོ་ཟེར། ད་རུང་སྲུང་ནི་གི་ཆེད་དུ་ལུ་ཟླཝ་ཕྱེད་ཀ་ཏེ་མཚམས་བཅད་ཅི་ཟེར་མས། ཏེ་ཨ་ནི་གྲོལཝ་ཅིག་དེ་ལས་ཏེ་རས་ཆུང་རྒྱ་གར་ནང་ཚར་གསུམ་བྱོནམ་སྨོ། ད་ཨ་ནི་ཐེངས་དང་པོ་འདི་ཁོ་རའི་ནད་གཞི་གིས་སྦེ་ཏེ་དགུང་ལོ་11་12་ལས་མར་བྱོནམ་སྨོ་ཤིག། དེ་ལས་ཏེ་ཨ་ནི་ནད་གཞི་འདི་གྲོལཝ་ཅིག་མ་ལས་ཏེ་དེ་བ་གདམས་ངག་དང་དེ་ཚུ་ཡང་ག་ནི་ཡང་མ་ཞུ་ཡི་ལགས། ཏེ་ཕྲང་ཕྲང་དེ་ལས་ཡར་བོད་ལུ་ལོག་བྱོན་ནུག་པ་ཏེ། ཡར་བོད་ལུ་ལོག་བྱོན། དེ་ལས་ཏེ་བསོད་སྙོམས་རྐྱབ། དེ་ལས་ཏེ་གསེར་སྲང་ཕྱེད་དང་བཞི་ཐོབ་མི་འདི་ད་རུང་ལོག་སྟེ་ར་ཏེ་མར་རྒྱ་གར་ནང་ཁོ་རའི་གི་རྩ་བའི་བླམ་ལུ་བཀའ་དྲིན་དྲན་གསོ་སྦེ། ཏེ་ཧེ་མ་ཁོ་ར་ནདཔ་སྦེ་བླ་མ་ག་ནི་ཡང་འབག་ནི་མེད་སྨོ། ཕྱག་མཇལ་ཟེར་ག་ནི་ཡང་ཕུལ་མ་ཚུགས། ཆོས་གོས་ཡང་ག་ནི་ཡང་ཕུལ་མ་ཚུགས་རུང་བླ་མ་གི་ཐུགས་བརྩེ་བ་གི་སྒོ་ལས་གཟིགས་ཏེ་གི་སྦེ་ཏེ་ཁོ་ལུ་གདམས་ངག་ཟབ་མོ་ཕྱག་རྡོར་གྱི་གདམས་ངག་འདི་ཚུ་གནང་། བསྙེན་པ་སྒྲུབ་པ་འདི་ཚུ་བཏང་། ནད་འདི་ཚུ་དྲག་སྟེ་གི་སྦེ་ཨ་ནི་གི་བཀའ་དྲིན་དྲན་གསོ་བཟུམ་ཅིག་སྦེ་ད་རུང་ལོག་བོད་ལུ་འོང་མི་ཤེས་ལས་ཏེ་ད་དྲག་དྲག་སོ་ནུག། དེ་སྦེ་མ་སྡོད་པར་ཏེ་བྱས་པ་ཅན་ལུ་དྲིན་གཟོ་བ་འདི་དགོ་པས་ང་བཅས། ད་ཨ་ནི་ལས་བརྟེན་ཏེ་གི་ཏེ་རས་ཆུང་པ་གིས་གསེར་སྲང་ཕྱེད་དང་བཞི། ཏེ་ཕྱེད་དང་བཞི་ཟེར་བ་ཅིན་གསུམ་དང་ཕྱེད་ཀ་སྨོ་ཤིག་ལགས། ད་ཨ་ནི་ཐོབ་སྟེ་གི་སྦེ་ཏེ་ད་རུང་ལོག་སྟེ་མར་རྒྱ་གར་ནང་ད་ཨ་ནི་ཕུལ་བར་བྱོན་ཡི་ཟེར་མས། དེ་རེ་གདམས་ངག་ལྷག་མ་མེད་པ། ད་ཨ་ནི་གི་ཤུལ་ཤུལ་གྱི་སྒོ་ལས་དེ་ལས་ཏེ་བླ་མ་ལུ་མི་གསེར་གྱི་མཎྜལ་འདི་ཚུ་ཕུལ། ཏེ་དེ་ལས་ཨ་ནཱ་ལས་ཏེ་གདམས་ངག་ཏེ་ད་ལྷག་འཕྲོ་མེད་པར་བླ་མ་ཝ་ལ་ཙནྡྲ་ལས་ཞུ། དེ་ལས་ཏི་ཕུ་གསང་སྔགས་སྡོང་པོ་ཟེར་མི་འདི་རས་ཆུང་པའི་གི་རྩ་བའི་བླ་མ་ཏེ་གཅིག་འདི་རྒྱ་གར་གྱི་འདི། ཏེ་ཏི་ཕུ་གསང་སྔགས་སྡོང་པོ་དང་གཅིག་ཁར་ཡུདཔ་ཐེངས་ཅིག་འབད་མི་ཅིག་མཇལ་ཡི་ཟེར་མས། དེ་ལས་མ་མཇལ་ཟེར། དེ་ལས་འཁོར་ཏེ་དེ་ལས་མར་ལས་ཡར་ལོག་སྟེ་གི་སྦེ་ཏེ་རྗེ་བཙུན་ལ་ཏེ་ད་རྗེ་བཙུན་རིན་པོ་ཆེ་གི་ཞབས་ས་ཏེ་ཡར་གུ་ལས་དང་མ་ལོགཔ་ད་འདི་ཏེ་ལོ་ཁག་ཁོ་ཅིག་འགོར་སོ་ནུག་པ་སྨོ་ཤིག་ལགས། ད་ལྟོ་ནཱ་རྣམ་ཐར་ནང་ཏེ་བསྡུས་བསྡུས་འབད་ནི་འདི་གིས་གཅིག་ཁར་སྦེ་མས། ད་ཧེ་མ་ཡར་ལོ་གཅིག་མར་རྒྱ་གར་ནང་ལོ་ལྷགཔ་ཅིག་འགོར་འོང་ནི་མས། ཡར་ལས་མར་མར་འོང་མར་བླ་མའི་ཞབས་སར་བཅར། དེ་ལས་ཕྱག་རྡོར་གྱི་གདམས་པ་འདི་ཚུ་ཞུ། བསྙེན་པ་འདི་ཚུ་བཏང་དྲག། ལོག་ཡར་བོད་ལུ་ལྷོད་པ་ལུ་ལོ་ལྷག་སོ་ནུག་ཟེར། ཏེ་ཁོ་ཡར་ལས་མར་རྒྱ་གར་ནང་འགྱོ་བའི་སྒང་ལུ་ཏེ་ད་ཟ་འོག་ཕུག་ཟེར་མི་ནང་ལུ་རྗེ་བཙུན་རས་པ་གིས་ད་ང་ཡང་ད་ཁྱོད་མར་ད་ལེགས་ཤོམ་སྦེ་དྲག་པའི་གི་སྨོན་ལམ་ལམ་དང་བར་ཆད་མ་བྱུང་མི་གི་སྨོན་ལམ་ང་གིས་བཏང་འོང་། ད་ང་ཡང་མཚམས་ལུ་སྡོད་ནི་ཟེར། ཁྱོད་ར་གིས་ཕྱི་ཁ་ལས་ཏེ་བུ་ག་བསྡམ་ད་ཟེར། ཏེ་བུ་ག་བསྡམས་སྦེ་ཏེ་རས་ཆུང་པ་མར་རྒྱ་ལུ་སོང་། མར་ལས་དྲག་ལོག་ཡར་ལྷོད་དྲིཝ་ད་ལུ་དེ་ལས་ཏེ་ག་གིས་ཧེ་མ་ཨ་ནེམ་ཅིག་གོ་ཡི། ཏེ་ད་རེས་ནངས་པ་ག་ཏེ་ཡོད་ག་མ་ཤེས་ཟེར་ལོ་རྒྱུས་སླབ་ད་ལུ་ཝའི་ད་ཨིན་བླམ་གཤགས་སོང་མེན་ན་མནོ། ཏེ་ད་ཕར་ཨ་ནི་ཧེ་མ་མཚམས་བུ་ག་བསྡམ་བཞག་ས་གི་ཨ་ནི་བྱག་ཕུག་ནང་ཨིན་མས། ཏེ་ལྟ་བར་འགྱོཝ་ད་ལུ་བུ་ག་མ་ཤི་བར་འདུག་ཟེར་མས་པ། ཏེ་བུ་ག་མ་ཤི་བར་ཡོདཔ་མ་ཚད་ནང་འཁོད་ནང་ལས་ཐུགས་དམ་འདི་ཚུ་གནང་མི་གི་སྐད་འདི་ཚུ་གོ་ཡི་ཟེར། ཝའི་ད་འབདན་ཨིན་བླམ་ཏེ་མ་གཤགས་པར་བཞུགས་ནུག་ག་ར་འདི། དེ་ལས་བུ་ག་བཤིག་བླ་མའི་སྐུ་མདུན་ཕྱག་འཚལཝ་ད་ལུ་ཝའི་བུ་རས་ཆུང་པ་ལེགས་ཤོམ་རྡོ་རྗེ་གྲགས་པ་ཟེར་འོང་ནི་མས། ད་ལྟོ་ག་ཁྱོད་ལེགས་ཤོམ་སྦེ་དྲག་ཅི་ག་དོན་དག་གྲུབ་ཅི་ག་ཟེར་གསུངས་ཏེ་གི་འབད་ནི་ཡོདཔ་སྨོ། ད་ཨ་ནཱ་ལས་འབད་ཏེ་ད་རུང་ཁོ་དེ་ལས་ཏེ་ཨ་ནི་བསོད་སྙོམས་འདི་ཚུ་རྐྱབ་ཡར་ཕར་དང་ཚུར་ཨིན་མས། ཕྲང་ཕྲང་བླ་མའི་མི་ལ་གི་ཞབས་ས་ལུ་མ་སྡོད་པར་ད་ཁོ་རྒྱ་གར་ནང་ལུ་མར་བླ་མའི་གི་བཀའ་དྲིན་གཏང་རག་ཕུལ་བར་འགྱོ་ནི་སྦེ། དེ་ལས་ཨ་ནཱ་ལས་གསེར་འདི་ཚུ་མར་ཕུལ། ཏེ་མར་ལས་ཏེ་བླ་མ་ཝ་ལ་ཙནྡྲ་གི་ཞབས་ས་ལས་ཕྱག་རྡོར་གྱི་སྐོར་འདི་ཚུ་འོང་ནི་མས་གདམས་ངག། ད་ཨ་ནི་ཕྱག་རྡོར་གཏུམ་པོ་ཁྱུང་ཤམ་ཅན་གྱི་སྐོར་ཏེ་ཕྱག་རྡོར་གྱི་སྐོར་ལེ་ཤ་འདུག་པ་སྨོ། ཏེ་ང་བཅས་ར་རྒྱུད་སྡེ་ནང་འབད་ས་ཅིག་རུང་ཕྱག་ན་རྡོ་རྗེའི་རྒྱུད་ལེ་ཤ་གསུངས་ཏེ་ཡོད། ད་ཨ་ནི་འདི་ཚུ་ཆ་མཉམ་ཞུ། དེ་ལས་ཏི་ཕུ་གསང་སྔགས་སྡོང་པོ་དང་གཅིག་ཁར་ཞལ་གཅིག་མཇལ། ཏེ་མར་ལས་ཡར་ལོག་སྟེ་གི་སྦེ་ཏེ་ད་རྩ་བའི་བླ་མ་ཏེ་མི་ལ་རས་པའི་གི་ཞབས་སར་གཏུགས། ཏེ་མི་ལ་རས་པའི་གི་ཞབས་ས་ལས་ཏེ་དབང་གདམས་ངག་འདི་ཚུ་གསན། དེ་ལས་ཏེ་ད་སྒོམ་སྒང་ལས་ཏེ་གཏུམ་མོའི་དྲོད་རྟགས་ཐོན་ཟེར། ཏེ་ཡུན་མ་རིང་བར་ཏེ་ད་གཏུམ་མོའི་གི་དྲོད་རྟགས་འདི་ཚུ་ཐོན། ཏེ་གཏུམ་མོའི་གི་དྲོད་རྟགས་ཐོན་མི་སྒང་ལས་ཏེ་ཡར་བོད་ས་གྱང་ས་འབད་རུང་ཏེ་གཟུགས་ཁ་ལུ་ན་བཟའ་ན་བཟའ་བཞེས་མ་དགོ་པར་ཏེ་རེ་རྗེ་བཙུན་མི་ལ་རས་པ་ཡང་ཏེ་ད་ཡར་གངས་པ་ནང་ལུ་རས་རྐྱང་ཅིག་ཨ་ནི་སྦེ་བཞེས་བཞུགས་མི་འདི་ ད་ཁོ་གི་སྐུ་གཟུགས་འདི་ཤ་ཁྲག་གི་ཕུང་པོ་ལས་གྲུབ་མི་ང་བཅས་དང་ཅོག་ར་འཐད་ལགས། ཨ་ནི་ཁོ་གི་གཏུམ་མོ་གི་ནུས་པ་འདི་མས་པ། ཏེ་རྩ་རླུང་གཏུམ་མོ་གི་ནུས་པ་ལས་བརྟེན་ཏེ་ཏེ་རས་ཆུང་པ་གིས་ད་ཨ་ནི་ཕར་བླ་མའི་གི་གདམས་ངག་ཏེ་བླ་མ་གི་གཏུམ་མོ་གི་གདམས་ངག་འདི་ཚུ་གནང་གནངམ་བཞིན་དུ་སྒོམ་ད་ལུ་ཏེ་གཏུམ་མོ་གི་དྲོད་རྟགས་འདི་ཚུ་གཟུགས་ཁར་ཐོནམ་ལས་ཏེ་མེ་ནང་ཁོག་ནང་ལས་འཕུར། ཏེ་མེ་ནང་ཁོག་ནང་ལས་འཕུརཝ་ལས་ཏེ་རྩ་འདི་ཚུ་དྲོད་བཏགས་རླུང་འདི་ཚུ་དྲོད་བཏགས་འབདཝ་ལས་གཟུགས་མེ་འབྱང་བ་སྨོ། ད་ཨ་ནི་མས་ལགས་རྩ་བ་ལགས། ད་ཨ་ནི་འབདཝ་ད་ལུ་ཏེ་ད་ཁོ་ཡང་ཏེ་ན་བཟའ་ཏེ་རས་ཅིག་བཞེས་སྦེ་བཞུགས་ཚུགསཔ་ཡར་སོངམ་མས། ད་ཨ་ནི་ལས་བརྟེན་ཏེ་ཏེ་བླ་མ་ལུ་མིང་ལ་རས་ཆེན་ཟེར། ད་ཁོ་དེ་གི་སློབ་མ་ཆུང་ཀུ་འབད་ནི་འདི་གིས་རས་ཆུང་ཟེར། ད་སྤྱིར་བཏང་གི་འབད་བ་ཅིན་དེ་ཁོ་ལུ་ཡོད་ཅི་བླམ་མི་ལ་རས་པ་དགུང་ལོ་54ཟེར་ན་56ཟེར་ན་ཅིག་བཞེསཔ་ད་རས་ཆུང་པ་གིས་བཞེས་ལོ་རྒྱུས་སྦེ་ཨ་ནི་སྦེ་འདུག་ལགས། རྣམ་ཐར་ལ་ལུ་ཅིག་ནང་ལུ། ད་གང་ལྟར་ཡང་ད་ཨ་ནི་ལས་ཏེ་རས་ཆེན་རས་ཆུང་ཟེར། ཏེ་ད་ཡབ་དང་མཚུངས་པའི་གི་གྲགས་པ་སྙན་གྲགས་ཐོན་ཏེ་གི་སྦེ། དེ་ལས་ཏེ་སློབ་མ་གསརཔ་འོང་མི་འདི་ཚུ་གིས་བླ་མའི་གི་ཁྲིད་གསར་པ་རྣམས་ཀྱི་སློབ་དཔོན་ཏེ་རས་ཆུང་གིས་མཛད། དེ་ནས་རྗེ་བཙུན་གྱིས་བཟང་ནས་དེ་ལས་ཏེ་རྒྱ་གར་ནང་ལུ་ཏེ་ཕྱི་མ་བྱོནམ་སྨོ། ཏེ་རྒྱ་གར་ནང་ལུ་ཕྱི་མ་བྱོན་མི་སྐབས་ལུ་ལ་ལུ་ཅིག་གིས་ཏེ་ད་ཡར་མགུ་ལས་ཐོན་པ་སྨོ། ཏེ་རྗེ་བཙུན་མི་ལ་རས་པ་དང་ལུ་ཏེ་རུ་དགེ་བཤེས་ལོ་སྟོན་དང་དར་ལོ་གིས་ཏེ་ཚད་མ་རིག་པ་དང་རྩོད་པ་རྐྱབ་ད་ལུ། དེ་ལས་ཏེ་རྗེ་བཙུན་གྱིས་དེ་གི་ལན་རྐྱབ་ནི་མེད་པར་དེ་ལས་ཏེ་ལོ་སྟོན་དར་ལོ་གི་མིག་སྦུག་ལུ་གནམ་མེད་ས་མེད་རྨ་ཕབ་འབདཝ་ད་ལུ་རས་ཆུང་གནམ་མེད་ས་མེད་ང་རྒྱལ་ལངས། ཏེ་ད་ང་བཅས་ར་ཚེ་གཅིག་ལུས་གཅིག་ལུ་སངས་རྒྱས་པའི་གི་གདམས་ངག་དགོངས་པ་འགལ་མི་བཏུབ་པས། མི་ཨ་ནི་ལོག་ལྟ་ཅན་འདི་ཚུ་དང་ཕྱདཔ་ད་ལུ་ཐ་སྙད་ཀྱི་རིག་པ་ཡང་ཤེས་དགོ་པས་ཟེར། ཚད་མ་ལྷབ་ནི་གི་ད་སྒྲ་ཚད་མ་གི་འདོད་པ་སྐྱེས་ཏེ་གི་སྦེ་ཏེ་རྒྱ་གར་ནང་དེ་སྦེ་བྱོན་བྱོནམ་ཨིན་ཟེར་མི་གི་ཡོངས་གྲགས་ལུ་ཨ་ནི་སྦེ་འགྱོ་ནུག་པ། མ་པ་དོན་དུ་འདི་ཏེ་རྗེ་བཙུན་མི་ལ་རས་པ་གིས་རས་ཆུང་ཏེ་ཧེ་མ་བྱོན་མི་ཚུ་རུང་ཁོ་རའི་ནད་གཞི་ལས་བརྟེན་ཏེ་མས། ལོག་ཤུལ་ཤུལ་བྱོན་དགོ་མི་འདི་ཏེ་རས་ཆུང་རྡོ་རྗེ་གྲགས་པ་ལུ་ཏེ་ད་མར་ལ་ཁ་སྦེ་རྒྱ་གར་ནང་བཏང་དགོ་མི་འདི་དེ་ལས་ཏེ་ག་ཅི་ལོ་བླམ་སྒྲ་བསྒྱུར་མར་པ་ལོ་ཙཱ་གིས་ལུས་མེད་མཁའ་འགྲོ་གི་ཆོས་སྐོར་དགུ་ཡོད་ས་ལས་ཏེ་བཞི་ང་ར་གིས་ལེན་ཡི་ཟེར། ལྔ་ད་ལྟོ་ཡང་ཏེ་ད་མར་ལྷག་འགྱོ་ཡི། ཨ་ནི་འདི་ཚུ་ཁྱོད་ཀྱིས་ལེན་ནི་ཟེར་བཀའ་གནང་མི་གི་ཞལ་ཆེམས་དང་འཁྲིལ་ཏེ་གི་སྦེ་ཏེ་རས་ཆུང་བཏང་མི་ཨིན་པས་པ། ཏེ་ད་ཨ་ནི་སྦེ་གང་ལྟར་ཡང་ད་དེ་ནས་རྗེ་བཙུན་གྱིས་བཟང་ནས་རྒྱ་གར་དུ་ཕྱི་མ་བྱོན་ཟེར། ད་ཨ་ནི་ལས་ཏེ་ལོག་ཤུལ་ཤུལ་ཚར་གསུམ་པ་ནང་བྱོན་མི་ག་ལས་དེ་ལས་ཏེ་དེ་རེ་བླ་མ་ཏི་ཕུ་གསང་སྔགས་སྡོང་པོ་ཟེར་མི་འདི་མཇལ། བླ་མ་ཝ་ལ་ཙནྡྲ་ཏི་ཕུ་གསང་སྔགས་སྡོང་པོ་གི་སློབ་མ་ཨིན་ཟེར་མས་པ། བླ་མ་ཏི་ཕུ་གི་སློབ་མ་པཎྜི་ཏ་ཟླ་བ་བཟང་པོ་ཟེར་མི་འདི་ཨིན་པས་ཟེར། ད་ཨ་ནི་ཏེ་ད་བླ་མ་ཏི་ཕུ་པའི་གི་ཞབས་ས་ལས་ནཱ་རོ་མཻ་ཏྲི་ལས་བརྒྱུད་པའི་གི་གདམས་པ། གཞན་ཡང་དེ་ཉིད་ཀྱི་ཡབ་ཟེར་ཏེ་བླམ་ཏི་ཕུ་གསང་སྔགས་སྡོང་པོ་གི་ཡབ་ག་ཡ་དྷ་ར་པཎ་ཆེན་མཁས་ལ་མན་ངག་ཆེ་བ། དེའི་གདམས་པ་སོགས་ཡང་ཏེ་ཞུ་ཡི་ཟེར་མས་ཨིན་མས། དེའི་དུས་གྲུབ་ཐོབ་ཨ་མོ་གྷ་བཛྲ་ཡིས་ཟེར། ད་ཨ་ནི་ཚར་གཅིག་འབདཝ་ད་ལུ་ཏེ་རས་ཆུང་པ་ཨ་ནི་སྦེ་ཏི་ཕུ་དང་ཚུ་ལས་གདམས་ངག་ཞུ་ཨ་ནི་སྦེ་བཞུགསཔ་ད་ལུ་ཏེ་ཚར་གཅིག་རས་ཆུང་པ་ང་བཅས་འབད་བ་ཅིན་ཁྲོམ་ལུ་བྱོན་བྱོནམ་མས། ད་ཨ་ནི་འབདཝ་ད་ལུ་གྲུབ་ཐོབ་ཨ་མོ་གྷ་བཛྲ་ཟེར་མི་འདི་གིས་དེ་ལས་ཏེ་རས་ཆུང་པ་ལུ་གཟིགས་ཏེ་ཨའི་བོད་ཕྲུག་སྙིང་རྗེ་བ་འདུག་སྟེ་ཟེར། ཨའི་ཨ་ལུ་འདི་བོད་ཕྲུག་འདི་འདི་ཆེ་སྨ་རེ་ཟེར། ད་ཁྱོད་ཀྱི་ཚེ་འདི་ཞག་བདུན་ལས་བརྒལ་མིན་ནུག་ཟེར་གསུངས་གསུངསམ་མས་ཨ་ནི། རྒྱ་གར་གྱི་གྲུབ་ཐོབ་ཨ་མོ་གྷ་བཛྲ་ཟེར་མི་འདི་གིས་རས་ཆུང་གཟིགསཔ་ད་ལུ། དེ་ལས་ཏེ་འདྲོགས་ཏེ་ཝའི་ད་ག་དེ་འབད་ན་སྨོ། ང་ཞག་བདུན་གྱི་ཚེ་ལས་བརྒལ་མེད་པ་ཅིན་ཟེར་ཐུགས་དངངས་ཏེ་ཟེར། ཏེ་ཐུགས་འདྲོགས་ཏེ་གི་སྦེ་ཏེ་ཡར་ཁོ་རའི་གི་བླམ་ཏི་ཕུ་གསང་སྔགས་སྡོང་པོ་ལུ་ཞུཝ་ད་ལུ་དེ་ལས་བླ་མ་གིས་ཨ་ཁེ་མི་གྲུབ་པའི་རྒྱལ་མོ་ཞེས་པ་ཚེ་དཔག་མེད་དངོས་སུ་ཞལ་མཇལ་བ་ཞིག་ཡོད་པས་སྤྱན་དྲངས་ཀྱིས་གསུངས། ཨ་ཁེ་མི་ཁེ་མི་ཁྱོད་ཚ་གྱང་མ་ལང་ཤིག། མ་གཅིག་གྲུབ་པའི་རྒྱལ་མོ་ཟེར་ཚེ་དཔག་མེད་དངོས་སུ་ཞལ་མཇལ་མི་གི་གྲུབ་པ་ཐོབ་མི་གི་རིག་འཛིན་མོ་ཅིག་ཡོད། དེ་ཁྱོད་ར་ཚོགས་དང་གཏོར་མ་བཤམས་ཤིག། ང་བཅས་ར་གིས་སྤྱན་དྲངས་ཏེ་གི་སྦེ་མོ་ལུ་གསོལཝ་བཏབ་གེ་ཟེར། ད་ཨ་ནི་བླ་མ་གིས་ཚོགས་འཁོར་གནང་། དེ་ལས་ཏེ་ཚོགས་དང་ཏེ་གསེར་གྱི་མཎྜལ་འདི་ཚུ་ཕུལ་གསོལཝ་བཏབ་ད་ལུ་ད་ཨ་ནི་ཤིང་སྤང་གསེར་གྱི་མཎྜལ་ཟེར་མི་འདི་ཁོང་བཞུགས་སའི་གི་ས་ཆ་ཨིན་མས། ཨ་ནཱ་ལུ་ར་དེ་ལས་ཏེ་མ་གཅིག་གྲུབ་པའི་རྒྱལ་མོ་ཏེ་དངོས་སུ་བྱོན་ཏེ་གི་སྦེ་ད་ཡེ་ཤེས་ཀྱི་སྐུ་མས། ཏེ་ཨིན་ནི་འདི་ཨིན་རུང་ཏེ་ཁོང་གི་གདོང་ཁར་དངོས་སུ་བྱོན་ཏེ་གི་སྦེ་དེ་ལས་ཨ་ནཱ་ལུ་ཚེ་དཔག་ཏུ་མེད་པའི་གི་སྒྲུབ་ཐབས་ཏེ་ཚེ་དཔག་མེད་ཕྱི་སྒྲུབ་ནང་སྒྲུབ་གསང་སྒྲུབ་དེ་ཁོ་ན་ཉིད་ཀྱི་སྒྲུབ་པ་འདུག་པ་སྨོ། ད་ཕྱི་སྒྲུབ་ཞི་བ་ལྷ་མང་ལོ། ཏེ་ནང་སྒྲུབ་ཁྲོ་བོ་ལྷ་མང་ལོ། ག་ཅི་ལོ། ཕྱི་སྒྲུབ་ལྷ་གཅིག་བུམ་གཅིག། ནང་སྒྲུབ་ཞི་བ་ལྷ་མང་། གསང་སྒྲུབ་ཁྲོ་བོ་ལྷ་མང་། དེ་ཁོ་ན་ཉིད་ཨ་ནི་ཚུ་དེ་ལས་རྟ་མགྲིན་ཤམ་བུ་ཅན་དང་བཅས་པ་སྦེ་ད་དེ་ཚུ་ཡོད་མི་ད་ཚེ་དཔག་མེད་ཀྱི་གདམས་སྐོར་འདི་ཚུ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་ད་ཤིང་སྤང་གསེར་གྱི་མཎྜལ་དེ་ཚེ་དཔག་ཏུ་མེད་པའི་སྒྲུབ་ཐབས་ཕྱི་ནང་གསང་བ་དེ་ཁོ་ན་ཉིད་ལས་དེ་ཁོ་ན་ཉིད་ལས་ཚོགས་རྟ་མགྲིན་ལ་སོགས་པའི་ཟེར་ད་དེ་གི་ལས་ཚོགས་རྟ་མགྲིན་ལ་སོགས་པའི་གི་ཤམ་བུ་དང་བཅས་པ་ཟེར་ཚེ་རྟ་ཟུང་འབྲེལ་ཟེར། ད་རེས་ནངས་པ་ང་བཅས་ར་ཏེ་ད་ཚེ་རྟ་ཟུང་འབྲེལ་གྱི་དབང་ཟེར་ད་དབང་འདི་ཚུ་ཡང་དེ་སྦེ་གནང་ནི་ཡོད་སྨོ། ད་ཨ་ནི་འདི་ཚུ་མས་ལགས། ད་ཨ་ནི་འབདཝ་ད་ལུ་ཚེ་རྟ་རྟ་མགྲིན་ལ་སོགས་པའི་གི་ཤམ་བུ་དང་བཅས་པ་གནང་། ཞག་བདུན། ད་ཨ་ནི་ལས་ཏེ་གདམས་ངག་གནངམ་བཞིན་དུ་སྦེ་ཏེ་རས་ཆུང་རྡོ་རྗེ་གྲགས་པ་གིས་ཞག་བདུན་ཟེར་མི་འདི་ཏེ་མ་གཅིག་གྲུབ་པའི་རྒྱལ་མོ་གིས་གནང་མི་གི་ཚེ་དཔག་མེད་ཀྱི་གདམས་པ་འདི་ཚུ་ཉམས་སུ་ལེན་ཏེ་གི་སྦེ་ཞག་ར་མ་འགྱངས་པར་ མིག་ཏོ་གཉིས་ར་མ་སྐྱེ་བར་ཏེ་སྒྲུབ་ད་ལུ་ཏེ་མ་གཅིག་གྲུབ་པའི་རྒྱལ་མོ་གིས་ཏེ་གསུངས་གསུངསམ་ཨིན་མས། ཡ་ད་ཁྱོད་ཚེ་ག་དེམ་ཅིག་ཏེ་སྡོད་ནི་གི་རེ་བ་ཡོད་ཟེར། ཏེ་མ་གཅིག་གྲུབ་པའི་རྒྱལ་མོ་གིས་གསུངམ་ད་ཏེ་དེ་ལས་ཏེ་ཚེ་ཉི་ཟླ་དང་མཉམ་པའི་གི་དངོས་གྲུབ་ཟེར་ད་རེས་ནངས་པ་ང་བཅས་ར་ཞུ་ནི་འདུག་པ་སྨོ། ཚེ་ཉི་ཟླ་དང་མཉམ་པའི་དངོས་གྲུབ་ཞུ་ཟེར། ཏེ་ད་ཨ་ནི་སྦེ་ཤི་ཡང་མི་གཏོང་སྙམ་ཟེར། ད་ཚེ་འདི་ང་ག་དེམ་ཅིག་སྡོད་རུང་མ་ཤི་བར་སྡོད་ནི་ཡོད་རུང་བཏུབ་པས་ཟེར་གྱི་ཚུན་ཚོད་ཞུཝ་ད་ལུ་དེ་ལས་ཏེ་མ་གཅིག་གྲུབ་པའི་རྒྱལ་མོ་གིས་གསུངས་མི་གསུངས། བུ་ངན་པ་ཁྱོད་མི་གི་བསམ་པ་ལུ་མཐོ་དམན་ངེས་པ་མེད་ཟེར། ཨིན་མས། ཏེ་རང་གི་འདོད་པ་གི་དབང་དུ་བཏང་ནི་མི་འོང་ཟེར། ད་དེ་བ་འདི་བུ་ཡི་ཏེ་ཕ་ཡི་ཚེ་དང་མཉམ་པ་ཞིག་བྱ་ཡི་ཟེར། ད་ཁྱོད་རའི་གི་ཡབ་ཟེར་བ་ཅིན་ད་ཁོ་ར་སྐྱེས་པའི་ཕ་འདི་མེན་མས། དྲིན་ཅན་རྩ་བའི་བླ་མ་མི་ལ་རས་པ་དང་ཏེ་ཚེ་ཁོ་དང་མཉམ་པ་ཅིག་ཏེ་ང་གིས་ཏེ་དངོས་གྲུབ་གནང་གེ་ཟེར། ད་ཨ་ནཱ་ལུ་ལོ་88དང་78འདི་ལུ་ད་རེས་ནངས་པ་གི་རྣམ་ཐར་གསརཔ་འདི་ཚུ་ནང་ལུ་འབད་བ་ཅིན་ལོ་རས་ཆུང་པ་གི་ལོ་མི་ལ་རས་པ་གི་ལོ་78། ཏེ་རས་ཆུང་པ་གིས་78ཀྱིས་མ་བཞུགས་ཟེར་ཨ་ནི་སྦེ་འདུག་ལགས། ཏེ་ཧེ་མ་གི་རྣམ་ཐར་འདི་ཚུ་ནང་འབད་བ་ཅིན་ཏེ་རྗེ་བཙུན་གྱིས་ལོ་88བཞུགས། དེ་ལས་ཏེ་རས་ཆུང་གིས་ལོ་88བཞུགས་པའི་གི་མཐའ་མ་ལུ་ཏེ་མར་འོག་ལས་ཐོན་སྐུ་ལུས་མ་སྤངས་པ་ལུ་མཁའ་སྤྱོད་ལུ་བྱོན་མི་ལོ་རྒྱུས་ཡོད། ད་འདི་ཚུ་ལོ་རྒྱུས་ཨ་ཙི་ཙི་སྔ་ཕྱི་གི་མཚམས་མི་འགྲིག་པས་མས། ད་ཨ་ནི་འབདཝ་ད་ལོ་12དེ་ཅིག་གི་ཁྱད་པར་མེན་ལོ་10དེ་ཅིག་གི་ཁྱད་པར་ཞུགས་སྲིད་པ་ཏེ་ཨིན་མས། ད་དེ་ཨ་ཙི་ཙི་ཡི་གུ་བྲི་མི་གི་འཛོལ་འཛོལ་ཨིན་ན་ག་དེ་སྦེ་ཨིན་ན། ཧེ་མ་གི་ཚུ་ནང་ད་ལོ་ད་མི་ལ་རས་པ་གིས་ལོ་78མ་བཞུགས་བརྒྱད་འདི་མ་བཞུགས་ཟེར་མས་པ་ཏེ། ད་ཨ་ནི་འབདཝ་ད་རས་ཆུང་པའི་78ཨིན་མས། གང་ལྟར་ཡང་ད་བུ་ཕ་ཡི་ཚེ་དང་མཉམ་པ་ཞིག་བྱ་ཡི་གསུངས་ནས་ཧེ་མ་གི་ཡིག་ཆ་ཚུ་ནང་འབད་བ་ཅིན་88ཐུབ་པར་ལུང་བསྟན་ཟེར་མས་པ་ཨིན་མས། 88། ཏེ་མི་ལ་གིས་ཡང་དགུང་ལོ་88བཞུགས། ཏེ་ཁྱོད་ར་ཁྱོད་ར་གི་རྩ་བའི་བླ་མ་དང་མཉམ་པ་ཨིན་ཟེར་ཏེ་ལུང་མ་གཅིག་གྲུབ་པའི་རྒྱལ་མོ་གིས་ལུང་བསྟན་སྦེ་སྦེ། དེ་ནས་གདམས་ངག་རྣམས་ཚང་བར་བྱས་ནས་ད་ཨ་ནཱ་ལས་ཏེ་བླ་མ་ཏི་ཕུ་གསང་སྔགས་གདོང་གི་ཞབས་ས་ལས་གདམས་ངག་འདི་ཚུ་ཚང་སྦེ་ཞུ། ཏེ་ལོག་སྟེ་མར་ལས་ཡར་བྱོནམ་ད་ལུ་ཏེ་ད་རས་ཆུང་པ་འདི་སྒྲ་མི་ཤེས་ཟེར་མས་པ་ཏེ། ད་ཨ་ནཱ་ལས་བརྟེན་ཏེ་ད་ཏི་ཕུ་གསང་སྔགས་སྡོང་པོ་གིས་ད་ཁྱོད་ཀྱིས་སྒྲ་མ་ཤེས་པའི་གི་སྐྱོན་ལས་བརྟེན་ཏེ་གིས་ཏེ་བོད་སྐད་ནང་ལུ་བསྒྱུར་མི་དཔེ་འདི་ཚུ་བོད་སྐད་ནང་ལུ་ག་དེ་སྦེ་ཏེ་ཡང་དག་པ་སྦེ་གསུངས་ཡི་ག་སྨོ། ཏེ་སྒྲ་འདི་ར་མ་ཤེས་པའི་སྒང་ལས་ཏེ་རྣམ་དབྱེ་ཨ་ནི་འདི་ཚུ་གི་སྒྲ་ཡི་གི་ད་ཁྱད་པར་འདི་ཚུ་མ་ཤེས་པའི་སྒང་ལས་ཏེ་ང་བཅས་ར་གདམས་ངག་ཁྱད་དུ་འཕགས་པ་འདི་ཚུ་ཏེ་ཉེན་ཁ་འདུག་པ། ཏེ་ང་བཅས་ར་སྤྱིར་བཏང་གི་ད་ཟ་མཁས་འཐུང་མཁས་སྦེ་འདི་ཁྱད་མིན་ནུག་པ་སྨོ། ཏེ་ད་ལྷ་མཁའ་འགྲོ་གི་སྙིང་ཁྲག་ཨིན་མས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཇི་ལྟ་བ་བཞིན་དུ་ཏེ་ཐོན་ཐོན་བཟུམ་ཅིག་མེན་ཟེར། ད་ཨིན་རུང་ཁྱད་མེད། ཁྱོད་ནཱ་ལས་ཡར་བོད་ལུ་ལོག་འགྱོཝ་ད་ལུ་ཏེ་ལམ་ཁ་ལུ་མཁའ་འགྲོ་མ་ཅིག་གིས་ཏེ་ཞུན་དག་འབད་འོང་ཟེར། ད་ཨ་ནི་ཏེ་ད་ཁྱོད་ར་གིས་ཏེ་ཁས་ལེན་འབད་དེ་ངོས་ལེན་འབད་དགོ་ཟེར། ཏེ་ལམ་ཁ་ལུ་མཁའ་འགྲོ་མ་ཅིག་གིས་ཞུན་དག་བྱེད་པར་འགྱུར་རོ་ཞེས་ཏེ་ཞལ་བཀོད་དང་བཀའ་ཆེམས་འདི་ཚུ་ཡང་གནང་སྦེ་སྦེ། དེ་ལས་ཏེ་མ་གཅིག་འདི་དེ་དུས་སྐལ་བ་དང་ལྡན་པ། ད་ཨ་ནི་སྐབས་སུ་ལུ་མ་གཅིག་གྲུབ་པའི་རྒྱལ་མོ་འདི་ང་བལྟ་བ་ཅིན་ཨ་ནི་མ་གཅིག་གྲུབ་པའི་རྒྱལ་མོ་གིས་བཀའ་གནང་གནངམ་འོང་ནི་མས། ང་དེ་རིང་ཏི་ཕུས་ཨིན་མས། ཏི་ཕུས་ཁྱོད་ཀྱིས་སྒྲ་མི་ཤེས་པས་ཟེར། ཀུན་གྱིས་སྦེ་ཏི་ཕུ་གིས་ར་བཀའ་གནང་གནངམ་ཨིན་པས། ད་གང་ལྟར་ཡང་ད་ད་ལྟོ་མ་གཅིག་གྲུབ་པའི་རྒྱལ་མོ་མཇལ་བའི་ལོ་རྒྱུས་ཡོད་པ་ཏེ་སྨོ་ཤིག། མ་གཅིག་གྲུབ་པའི་རྒྱལ་མོ་ལས་གདམས་ངག་ཞུ་བའི་ལོ་རྒྱུས། ད་ཨ་ནི་འབདཝ་ད་ལུ་མ་གཅིག་གྲུབ་པའི་རྒྱལ་མོ་འདི་ཨ་ནི་གི་སྐབས་ལུ་སྐལ་བ་དང་ལྡན་པ་འདི་ཚུ་རྗེས་སུ་བཟུང་ཡེ་ཤེས་ཀྱི་སྐུ་ཅན་སྦེ་ཨིན་ཟེར་མས་པ་ལགས། ཏེ་ད་རེས་ནངས་པ་ཨོ་རྒྱན་གུ་རུ་རིན་པོ་ཆེ་བཟུམ་འབད་རུང་ཏེ་ཡེ་ཤེས་ཀྱི་སྐུ་ཅན་ཨིན་མས། ད་ལྟོ་ལྷོ་ནུབ་སྲིན་པོའི་ཁ་གནོན་མཛད་ཟེར། ཏེ་ད་ལྟོ་ལྷོ་ནུབ་སྲིན་པོའི་གི་ཁ་གནོན་མཛད་དེ་དངོས་སུ་ར་བཞུགས་ཡི་ཟེར། ཏེ་ང་བཅས་ར་ནཱ་དད་པ་ཅན་ལ་པད་འབྱུང་དགོས་ངེས་ཡོད། པད་འབྱུང་གང་དུའང་མ་སོང་དགོས་ངེས་ཡོད་ཟེར་ཨ་ནི་སྦེ་ཏེ་གསུངས་ཏེ་འདུག། ཏེ་ང་བཅས་ར་ཏེ་དད་པ་ཅན་འདི་ཚུ་ཨོ་རྒྱན་གུ་རུ་རིན་པོ་ཆེ་གི་ཞལ་མཇལ་མི་ལེ་ཤ་འདུག་ཨིན་མས། ད་ཨ་ནི་བཟུམ་སྦེ་ར་ཏེ་མ་གཅིག་གྲུབ་པའི་རྒྱལ་མོ་འདི་ཏེ་ད་ང་བཅས་ར་དེ་དུས་སྐལ་བ་དང་ལྡན་པ་རྣམས་རྗེས་སུ་བཟུང་། དེ་ལས་གཞན་ནི་ཕལ་པས་མཐོང་བར་མི་ནུས་པ་ཅན་ཡིན་ཟེར། གང་ཟག་ཕལ་པ་གིས་མི་མཐོང་བ་ཡེ་ཤེས་ཀྱི་སྐུ་ཅན། ལས་དང་སྐལ་བ་ལྡན་པ་ཅན་ཏེ་མཇལ་ཚུགས་པས། ད་དཔེར་ན་རས་ཆུང་རྡོ་རྗེ་གྲགས་པ་ལྟ་བུ་འདི་ཚུ་གིས་མཇལཝ་མས་པ་ཏེ་སྨོ་ཤིག། མ་གཅིག་གྲུབ་པའི་རྒྱལ་མོ་འདི་ཨ་ནི་སྦེ་ཡོད་པས། ཏེ་སྤྱིར་བཏང་གི་མ་གཅིག་གྲུབ་པའི་རྒྱལ་མོ་ཟེར་སླབ་རུང་དེ་ལས་ཏེ་ནཱ་རོ་པའི་གི་ལྕམ་ནི་གུ་མ་འདི་ར་ཨིན་ཟེར་དེ་སྦེ་བཤད་དེ་འདུག་ལགས། ནཱ་རོ་པའི་གི་ཨ་ཞེམོ། ད་ཇི་ལྟར་གསུངས་པ་བཞིན་བལ་པོར་ཕེབས་དུས། ད་ཨ་ནི་ལས་བླ་མ་གིས་མར་ལས་ཏི་ཕུ་པ་གིས་ཏེ་ལམ་ཁ་ལུ་མཁའ་འགྲོ་མ་ཅིག་གིས་ཏེ་ཞུན་དག་འབད་འོང་ཟེར་ཏེ་ལུང་བསྟན་དོ་བཟུམ་སྦེ་ར་ཏེ་ད་རས་ཆུང་པ་རྒྱ་གར་ནང་ལས་ལོག་སྟེ་བོད་ལུ་བྱོནམ་ད་ལུ་ཕར་བལ་པོ་ལས་སྦེ་བྱོན་བྱོནམ་མས། བལ་པོ་རུ་ཕེབས་དུས་ཏེ་བལ་པོ་གི་བ་རི་མ་ཟེར་ཏེ་ད་ཨ་ནི་གི་ཕེབས་བསུ་ཞུ་སྟེ་གི་སྦེ་ཏེ་དཔེ་འདི་ཚུ་ཡང་དེ་ལས་ཏེ་བ་རི་མ་འདི་ད་ཨ་ནི་མཁའ་འགྲོ་མའི་གི་སྤྲུལ་པ་ཨིན་མས་པ་ཏེ། ཏེ་ལྷ་ཆས་འདི་ཚུ་མོ་གིས་བསལ་ཡི་ཟེར་མས། ཏེ་ད་ཆ་མཉམ་མོ་གིས་ཞུན་དག་འབད་ཚུར་རུ་བྱོན་ཐུགས་ལ་མཁྱེན་པ། ད་ཨ་ནི་ལས་ཡར་བྱོནམ་ད་ལུ་དེ་ལས་ཏེ་ང་བཅས་ཡར་མི་ལ་གི་རྣམ་ཐར་ནང་ཐོན་ནི་ཡོདཔ་སྨོ། ཏེ་རས་ཆུང་མར་རྒྱ་གར་ནང་ལས་ལོག་བྱོནམ་ད་ལུ་ཏེ་མི་ལ་རས་པ་གི་གདོང་ཁར་བྱོན། ཏེ་ད་སྒོམ་གཡག་རོག་གི་ཁྱེའུ་རྐྱབ་ཟེར་མི་ཚུ་ཨ་ནཱ་ཕར་ཨིན་ལགས། ད་དེ་ཚུ་ཕར་མི་ལ་རས་པའི་ཁོ་རའི་རྣམ་ཐར་ནང་ཡོད། རྗེ་བཙུན་རས་ཆུང་པའི་གི་རྣམ་ཐར་ནང་ཡང་ཡོད། རྒྱས་ཤིང་རྒྱས་པ་གནམ་མེད་ས་མེད་ཀྱི་ཡ་མཚན་ཆེ་ཏོག་ཏོ་སེམས་འཁྲུལ་སི་སི་ད་ཨ་ནི་སྦེ་ཡོད། ད་དེ་ཚུ་ ཏེ་ད་ལྟོ་ཆ་མཉམ་ལུ་དེ་སྦེ་ཞུ་སྡོད་པ་ཅིན་ང་བཅས་ནཱ་ཏེ་དུས་ཚོད་ཀྱི་ལཱ་ཁག་འདུག། ཏེ་ཚུར་ཏེ་བལ་པོ་ལས་སྦེ་ཏེ་ཡར་ཏེ་བོད་ལུ་ལོག་བྱོནམ་ད་ལུ་ཐུགས་ལུ་མཁྱེན་པ་ཅུང་ཟད་འཁྲུངས་ཟེར། དེ་ལས་ཏེ་ང་རྒྱལ་ཅིག་ད་རྟོགས་པ་འབད་ས་བླམ་མི་ལ་རས་པ་ཁོ་ར་ཐོབ་སྨོ། གདམས་ངག་ང་ར་ཆེ་ཟེར་མི་གི་ང་རྒྱལ་ཅིག་ཏེ་འཁྲུངསམ་ད་ལུ་ད་ཨ་ནཱ་ལས་ཏེ་རྗེ་བཙུན་གྱིས་ཏེ་ལམ་ཁ་ལུ་ཏེ་གཡག་རོང་གི་ནང་ལུ་སྒོམ་རྐྱབ། དེ་ལས་ཏེ་རྫུ་འཕྲུལ་ཡ་མ་ཟུང་སྟོན། དེ་ལས་ཏེ་དཔེ་ཆ་གདམས་ངག་ངན་སྔགས་ཨ་ནི་འདི་ཚུ་སེམས་ཅན་བསྟན་པ་དང་སེམས་ཅན་ལུ་གནོད་པའི་གི་འདི་ཚུ་ག་མེད་བཏང་། དེ་ལས་ཏེ་ང་བཅས་ར་མ་མཁའ་འགྲོ་གི་སྙིང་ཁྲག་ལུས་མེད་མཁའ་འགྲོ་གི་ཆོས་སྐོར་ཏེ་བསྟན་པ་དང་སེམས་ཅན་ལུ་ཕན་ཐོགས་པའི་གི་ཏེ་གདམས་ངག་ཁྱད་པར་ཅན་འདི་ཚུ་ཏེ་ཨ་ནི་སྦེ་བཞག་སྦེ་སྦེ་ཏེ་ད་འབད་ནི་ཡོད་པ་ལགས། ད་འདི་ཚུ་ལོ་རྒྱུས་ལགས་གནམ་མེད་ས་མེད་ཡོད་དེ། ད་ཨ་ནི་ཏེ་ཡར་མགུ་ལས་མདོར་བསྡུས་ཅིག་ཐོན་ཡི་སྨོ། ད་གང་ལྟར་ཡང་རྗེ་བཙུན་གྱིས་རྫུ་འཕྲུལ་སྟོན་ཏེ་གི་སྦེ་དེ་ལས་ཏེ་རས་ཆུང་པའི་གི་རྒྱུད་ལུ་ཡོད་པའི་གི་ང་རྒྱལ་འདི་ཚུ་བཟློག། བླ་མ་ལ་གདམས་པ་ཡར་སྐྱེས་སུ་ཕུལ་ཟེར་ཏེ་མར་ལས་ཡར་དེ་ལས་ཏེ་ལུས་མེད་མཁའ་འགྲོ་གི་ཆོས་སྐོར་ཚེ་དཔག་མེད་ཀྱི་ཆོས་སྐོར་འདི་ཚུ་འབདཝ་ད་ང་བཅས་ར་ད་ལྟོ་གྲུབ་རྒྱལ་ལུགས་ཀྱི་ཚེ་དཔག་མེད་འདི་ཚུ་བཏངམ་ད་ཏེ་ད་ཚེ་དཔག་མེད་ནང་ལུ་དང་པ་ཏེ་རས་ཆུང་པ་ཡོད་དགོ་འོང་དགོ་པ་ཏེ། དེ་ལས་མི་ལ་རས་པ་སྦེ་འོང་དགོ་པ། ཏེ་རས་ཆུང་པ་གིས་ཏེ་ད་མ་གཅིག་གྲུབ་པའི་རྒྱལ་མོ་ལས་རས་ཆུང་པ་གིས་ཞུ། རས་ཆུང་པ་གིས་ཡར་མི་ལ་ལུ་ཕུལཝ་ད་ལུ་ཏེ་ད་རས་ཆུང་བདུད་རྩི་འཛག་པའི་བཀའ་དྲིན་གྱིས། ཀུན་ལ་འཆི་མེད་སྦྱིན་སྟེར་ཕྱག་འཚལ་ལོ་ཟེར། ཏེ་ནཱ་ལས་ཨ་ནཱ་ལས་སྦེ་ཏེ་རྗེ་བཙུན་མི་ལ་རས་པ་ལུ་ཏེ་འོང་དགོ་པ། ད་ང་བཅས་ར་ཚེ་དཔག་མེད་བརྒྱུད་འདེབས་ནང་ལུ་ཏེ་ཤེས་སྨོ་ཤིག། གང་ལྟར་ཡང་ད་དེ་ལས་ཏེ་ལུས་མེད་མཁའ་འགྲོ་གི་ཆོས་སྐོར་འདི་ཚུ་ཡང་ཁོ་གིས་གདན་དྲངས་ནུག་པ། ཏེ་མར་ལས་ཡར་གདན་དྲངས། ད་ཨ་ནི་འདི་ཚུ་ཆ་མཉམ་ཏེ་ཡར་རྗེ་བཙུན་རས་ཆུང་པ་ལུ་ཕྱག་མཇལ་བཟུམ་ཅིག་སྦེ་ཕུལ་ཕུལཝ་ཨིན་ཟེར་མས་པ། ཏེ་ཕུལཝ་ད་ལུ་དེ་ལས་ད་ཨ་ནི་གདམས་ངག་འདི་ཚུ་ཡོངས་སུ་རྫོགས་པ་སྦེ་ཏེ་རྗེ་བཙུན་མི་ལ་རས་པ་ལུ་ཏེ་ཕུལ་ཚརཝ་ད་ལུ་རས་ཆུང་པ་གིས་ལུས་མེད་མཁའ་འགྲོའི་ཆོས་སྐོར་ལ། ལྷ་ཆོས་ནོར་འཁྲུལ་མཁའ་འགྲོས་གསལ་ཟེར། ཏེ་ལྷ་ཆོས་ནོར་འཁྲུལ་འདི་ཚུ་ཕར་བལ་པོ་ལས་བ་རི་མ་གིས་གསལ་ད་ཡི་སྨོ་ཤིག། ཟབ་དང་ཡང་ཟབ་བཀའ་རྒྱས་བཏབ། འཆི་མེད་བདུད་རྩིའི་བཅུད་ལེན་དང་། གཞན་ཡང་ད་ནཱ་མ་གི་གདམས་ངག་གི་མིང་འདི་ཚུ་མས་ལགས། འཆི་མེད་བདུད་རྩིའི་བཅུད་ལེན་ཟེར་ཚེ་དཔག་མེད་ཀྱི་སྐོར་འདི་ཚུ་འོང་ནི་མས། གཞན་ཡང་གསེར་དང་འདྲ་ཡི་ཆོས། ངོ་སྤྲོད་གནད་ཀྱི་བར་དོ། བསམ་གཏན་ཐུན་འཇོག་གདམས་ངག། བརྡ་དོན་གསུམ་དང་རིན་ཆེན་ལྔ། ཉམས་སུ་ལེན་པའི་ཆོས་དྲུག་དང་ཟེར། ཞེས་བྱ་བ་ལ་སོགས་པ་འདི་ཚུ་ད་དེ་ཚུ་ཏེ་རས་ཆུང་ཁོ་ར་གི་རྣམ་ཐར་ནང་ལུ་ཡང་ཏེ་གཟིགས་པ་ཅིན་དྲང་འོང་ལགས། གཞན་བོད་ཕྲུག་རྒྱ་གར་ཕྱིན་པ་ལ། གདམས་པ་ང་རང་ཆེའོ་སྙམ་ཟེར། ད་བོད་ཀྱི་མི་མང་རྒྱ་གར་ནང་འགྱོ་མི་གི་གྲས་ལས་ད་གཞན་འདི་སླབ་ནི་མེད། གདམས་ངག་གི་སྐོར་ལས་འབད་བ་ཅིན་ཏེ་རས་ཆུང་པ་ང་བཟུམ་ཅིག་མི་འོང་མནོ། ཏེ་ང་ར་སེམས་ཁར་ཡང་དེ་སྦེ་ཡོད་ཟེར། ད་ཨ་ནི་སྦེ་གསུངས་མི་འདི་ཚུ་ཨིན་ཟེར་མས་ཨིན་མས། ད་དེ་ལས་ཉ་མ་རྣམས་རྗེ་བཙུན་ཡབ་སྲས། ངོ་མཚར་ཆེ་བ་སྐྱེས་ཟེར་འདི་ཏུ། ད་དེ་ལས་ཏེ་གཉའ་ནང་དང་ཨ་ནི་འདི་ཚུ་ནང་ལུ་བཞུགས། གཉའ་ནང་གྲོད་ཕུག་དང་གཉའ་ནང་གྲོད་པ་ཕུག་ཡི་ར་ཨིན། ང་ད་ཨ་ནཱ་ལུ་བཞུགསཔ་ད་ལུ་དེ་ལས་ཏེ་རས་ཆུང་པ་འདི་ལོ་གཞོནམ་ངོ་རིས་འཇའ་རིསམོ་སྦེ། ཏེ་དེ་ལས་བླམ་འདི་ཡར་ལྟག་ལུ་སྒྲུབ་ཕུག་ལྟག་ལུ་སྦེ་ཏེ་རས་ཆུང་གི་སྒྲུབ་ཕུག་འདི་མར་འོག་ལུ་སྦེ། དེ་ལས་ཏེ་བུམོ་འདི་ཚུ་གིས་ཏེ་ཡར་བླམ་མཇལ་བར་འོང་མི་ཟེར་ར་མ་པ་རས་ཆུང་བལྟ་བར་འོང་དོ་མས་པ། བུམོ་ཏེ་རས་ཆུང་འཇའ་རིསམོ་སྦེ་འབད་ནི་འདི་གིས། དེ་ལས་ཏེ་ཨ་ནི་སྦེ་འབདཝ་ད་ལུ་ད་དེ་ཚུ་ནང་ལེ་ཤ་ཡོད་ལགས་ལོ་རྒྱུས། དེ་ལས་ཚར་གཅིག་འབདཝ་ད་ལུ་ཏེ་བླ་མ་རས་ཆུང་འབད་ས་ཡང་ཏེ་པ་མི་མཇལ་མི་ལེ་ཤ་འོང་། རས་ཆེན་དང་རས་ཆུང་ཟེར། ལྷག་པར་དུ་ཏེ་བུམོ་འདི་ཚུ་ལེ་ཤ་འོང་དོ་མས། ཏེ་ཆང་ཅིག་འདི་ཚུ་ཤ་མར་ཐུད་རྩམ་པ་འདི་ཚུ་འབག་འོང་། ཏེ་རས་ཆུང་གི་མར་ལུ་ཡང་གནམ་མེད་ས་མེད་ཀྱི་ཆང་ཅིག་འོང་བ། ཏེ་རས་ཆུང་པ་གིས་ཚར་གཅིག་འབདཝ་ད་ཝ་ཏེ་ནཱ་ང་འབད་ས་ཡང་ཏེ་ཆང་ཅིག་ནི་ཅིག་ཡོད་པ་ཅིན་འདི་ཏེ་ཡར་བླམ་ལུ་ཏེ་གནམ་མེད་ས་མེད་འོང་ནི་མས་མནོ་ཨིན་མས། ཏེ་ཡར་བླ་མའི་ཡར་ལྟ་བར་འགྱོ་ཡི་ཟེར་ལོ། ཡ་བླ་མའི་ཡར་ཆང་ཅིག་ནི་ཅིག་སོ་ག་ནི་མིན་འདུག་ཟེར་མས་པ་ཏེ། ཏེ་བུམོ་འདི་ཚུ་གིས་ག་ཡི་རས་ཆུང་འབད་ས་འབག་སྐྱེལ་ཁོ་མས་ཏེ། ད་ཨ་ནཱ་ལུ་ཝ་ད་ང་གིས་ནཱ་ག་ཅི་ཡུན་རིངམོ་སྡོད་པ་ཅིན་དེ་ལས་ཏེ་ད་ལྟ་མ་བླ་མའི་གི་ཏེ་ཞབས་ཏོག་མེན་པར་ཞབས་འདྲེན་འོང་ནི་མས་ཟེར། ངེ་གི་བླ་མ་སངས་རྒྱས་སྐུ་དངོས་རྡོ་རྗེ་འཆང་དང་དབྱེ་བ་མེད་པ་འདི་མི་འདི་ཚུ་གིས་ཧ་མ་གོ་ཨིན་མས། ད་མི་འདི་ཚུ་གིས་ཏེ་བླམ་ལས་འདི་ང་ཧ་ལམ་ཏེ་རྩ་ཆེ་བའི་རྟོགས་པ་གི་སྒོ་ལས་མེན་པར་ཏེ་ཕྱི་གི་རྣམ་པ་བཟོ་ལྟ་གི་སྒོ་ལས་ད་ཨ་ནི་སྦེ་འབདཝ་ད་ལུ་ད་ལྟ་མ་ང་བླ་མའི་གི་ཏེ་ཞབས་ཏོག་མེན་པར་ཞབས་འདྲེན་འགྱོ་ནི་ཨིན་མས་ཟེར། ད་ཨ་ནཱ་ལས་ཁོ་ཏེ་བླ་མའི་གི་ཞབས་སར་མ་སྡོད་པར་ཏེ་བུ་རས་ཆུང་དབུས་བཞུགས་ཀྱི་སྐོར་ཟེར་ཡོད། རྗེ་བཙུན་མི་ལ་རས་པའི་རྣམ་ཐར་ནང་ཡོད། དབུས་བཞུགས་སྔ་མ་དང་དབུས་བཞུགས་ཕྱི་མ་ཟེར། དབུས་བཞུགས་སྔ་མ་འདི་ཁོ་ར་གིས་སྡོད་མ་བཏུབ་པར་འགྱོ་འགྱོཝ་སྨོ། དབུས་བཞུགས་ཕྱི་མ་འདི་རྗེ་བཙུན་གྱིས་བཏངམ་སྨོ། ད་ཁྱོད་ནཱ་མ་སྡོད་གསུངས། ད་ཁྱོད་ཀྱི་གདུལ་བྱ་ཡོད་ཟེར་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་ནཱ་ལས་མར་དེ་ནས་ཉ་མ་རྣམས་རྗེ་བཙུན་ཡབ་ལས་སྲས་ངོ་མཚར་ཆེ་བ་སྐྱེས་ཟེར་པ། ཏེ་ཡབ་ལས་འདི་སྲས་ཏེ་རྒྱ་གར་ནང་བྱོན་ཟེར་གདམས་ངག་འདི་ཚུ་བསྣམས་བྱོན། ཏེ་ད་ཡབ་ལས་འདི་སྲས་ད་ཡ་མཚན་ཆེ་བ་ཟེར་ཨིན་མས། ཏེ་ད་རྒྱ་གར་དང་ཕུ་ཏེ་རྒྱ་གར་ནང་ལས་བྱོན་ལོག་འོང་མི་ཚུ་ད་རེས་ནངས་པ་ང་བཅས་ར་ནཱ་ཨ་མི་རི་ཀ་དང་ཨོསི་ཊྲེ་ལི་ཡ་འགྱོ། ཏེ་ད་གི་རེ་ཇུ་ཨེཊ་ཕར་ལས་རྐྱབ་རྐྱབ་པས་ལོ། མཱསི་ཊར་ཕར་ལས་རྐྱབ་རྐྱབ་པས་ལོ། པི་ཨེཆ་ཌི་ཕར་ལས་རྐྱབ་རྐྱབ་པས་ཟེར་བ་ཅིན་སྐད་གྲགས་འདུག་མེན་ན། ཏེ་དེ་ཚུ་རུ་ཕར་ཨོགསི་ཕོརཌ་ལོན་ཌོན་ག་ཅི་ལོ་ཨིང་ལེནཌ་ལུ་ཏེ་ཨོགསི་ཕོརཌ་ཡུ་ནི་ཝར་སི་ཊི་ནང་ལས་ཏེ་ཟེར་ཨིན་མས། ཏེ་དེ་ཚུ་ཨ་ནཱ་ལས་མཱསི་ཊར་རྐྱབ་རྐྱབ་མས་ཟེར། ཨ་ནཱ་ལས་པི་ཨེཆ་ཌི་རྐྱབ་རྐྱབ་མས་ཟེར། དེ་བཟུམ་སྦེ་ཨ་མི་རི་ཀ་ལུ་ཧར་ཝརཌ་ ཏེ་ཡར་ཧར་ཝརཌ་བོ་སི་ཊོན་གྱི་ཏེ་ཡུ་ནི་ཝར་སི་ཊི་ནང་ལས་ཏེ་རོགས་འདི་ཚུ་ཏེ་ད་PhD་ཐོན་ཐོནམ་མས་ཟེར་ཨིན་མས། ཨ་མི་རི་ཀ་འབད་བ་ཅིན་ཀེམ་བྲིཇ་ཟེར་ན་ད་ཨ་ནི་ཡུ་ནི་ཝར་སི་ཊི་ནང་ག་ཅི་ལོ་ཨོསི་ཊྲེ་ལི་ཡ་ཨ་ནི་སྦེ་འོང་འདུག་པ་ཏེ། ད་ཨ་ནི་བཟུམ་སྦེ་དང་ཕུ་ཡང་ཏེ་རོགས་བོད་ལུ་ཡང་ཏེ་ང་བཅས་ར་ཆོས་ཀྱི་འབྱུང་ཁུངས་འདི་རྒྱ་ལུ་འབད་ནི་འདི་ཡང་ཏེ་རྒྱ་གར་ནང་བྱོན་ནི་མར་ལས་ལོ་ཙཱ་ལྷག་པ་ནི་ལོག་བྱོན་མི་ཚུ་ལུ་གནམ་མེད་ས་མེད་ཀྱི་བརྩི་བཀུར་མཐོང་སྣང་ད་ཨ་ནི་སྦེ་འདུག། ཏེ་ད་རེས་ནངས་པ་དཔེ་ང་བཅས་ནང་འདུག་པ་ཏེ་ཨིན་མས། ད་ཨ་ནི་སྦེ་དེ་ནས་དེ་ལས་གཉའ་ནང་གྲོད་ཕུག་ཏུ་མཁའ་འགྲོ་སྙན་བརྒྱུད་ཀྱི་གདམས་ངག་རྣམས་ཕྲིན་ལས་ལྷ་ཆེ། ད་དེ་ལས་ཨ་ནཱ་ལས་ད་ང་ནཱ་ཡུན་རིངམོ་ཅིག་ཏེ་ད་བླ་མའི་གི་ཞབས་ཏོག་མེན་པར་ཞབས་འདྲེན་འགྱོ་ནི་མས་ཟེར། དེ་ལས་ད་ཁོ་ཏེ་ད་ཡུལ་ལུ་མར་ཚར་ཅིག་འགྱོ་དགོ་པས་ཟེར་སྦེ་སྦེ། ད་ཨ་ནཱ་ལས་ཏེ་ཁོ་མར་ལོག་བོད་ལྷ་ས་ཇོ་བོ་མཇལ་བར་འགྱོ་ནི་ལོ། བོད་ཀྱི་ག་ཅི་བལྟ་ནི་ལོ་ཟེར་འབདཝ་ད་རས་ཆུང་ཨ་ནཱ་ལུ་གནམ་མེད་ས་མེད་མགུར་འབུམ་ཁོང་ཡབ་སྲས་གཉིས་པོ་འདི་གཅིག་བ་གཅིག་ཡ་མཚན་ཆེ་དགོ་པའི་ཕར་ཚུར་གསུངས་ཏེ་ཡོད་པ་ལགས། བུ་ལྟད་མོ་ལྟ་ན་རང་སེམས་ལྟ་ལོ། རང་སེམས་ལྟད་མོའི་ཕོ་བྲང་ཡིན་ལོ་ར་ཟེར། ཏེ་རས་ཆུང་གིས་ང་ནི་ལྟ་བར་འགྱོ་ནི་ཟེར། ཏེ་ཨ་ནི་སྦེ་འབད་ནི་ཟེར། ཏེ་རྗེ་བཙུན་གྱིས་ཁྱོད་ད་ལྟོ་འགྱོ་མི་དགོ་ཟེར། ད་ཨ་ནི་སྦེ་འབད་དེ་ལེ་ཤ་ཡོད་ལགས། དེ་ལས་གཉའ་ནང་གྲོད་ཕུག་ལུ་དེ་ལས་གཉའ་ནང་གྲོད་པ་ཕུག་ཟེར་མི་འདི་ཕར་ད་རེས་ནངས་པ་འབད་བ་ཅིན་ནེ་པཱལ་གྱི་ས་ཁར་ཨིན་མས་ལགས། ད་ད་རེས་ནངས་པ་མ་ནང་གི་ཟེར་སླབ་མས་ནེ་པཱལ་འདི་ཚུ་གིས་སྨོ། ད་ཨ་ནི་གཉའ་ནང་གྲོད་ཕུག་ནང་ལུ་མཁའ་འགྲོ་གཉིས། ད་ཨ་ནི་གཉའ་ནང་གྲོད་ཕུག་ནང་ལུ་ཏེ་ད་ཨ་ནི་འདི་ཚུ་ལོག་ཤུལ་ཤུལ་ལས་ང་བཅས་བཀའ་བརྒྱུད་པ་འདི་ཚུ་གིས་བདག་འཛིན་འབད་མ་ཚུགས། དེ་ལས་ཡང་གཉའ་ནང་པ་འདི་ཚུ་གིས་ཏེ་ད་བྱ་བྲལ་རིན་པོ་ཆེ་ཞིང་གཤེགས་ལུ་ཏེ་གསོལཝ་བཏབ། ང་བལྟ་བ་ཅིན་རོགས་རྙིང་མ་གིས་ཡང་སྒྲུབ་སྡེ་ཅིག་བཙུགས་ཏེ་ཡོད་པའི་ཚུལ་ཅིག་ཡོད་ལགས། བྱ་བྲལ་རིན་པོ་ཆེ་གིས། ད་གང་ལྟར་ཡང་དེ་ལས་གཉའ་ནང་གྲོད་ཕུག་ནང་ལུ་ཏེ་མཁའ་འགྲོ་སྙན་བརྒྱུད་ཀྱི་གདམས་ངག་འདི་ཚུ་ཕྲིན་ལས་ལྷག་ཆད་མེད་པ་ཏེ་རྗེ་བཙུན་མར་པ་ལས་ཞུ་མ་ཞུ་མ་ཤེས་ཞུ་ཚད་ཅིག་འདི་ཏེ་མི་ལ་རས་པ་གིས་ཏེ་རས་ཆུང་པ་ལུ་གནང་ཡི་ཟེར་དེ་སྦེ་འདུག་པ་ལགས། རྗེ་བཙུན་གྱིས་མར་པ་ལས་གསན་པ་ཐམས་ཅད་ཐུགས་སྲས་རས་ཆུང་པ་ལ་ཚང་བར་བཞུགས་སྐད་ཟེར། དེ་ལས་དབུས་ལ་བྱོན་ཟེར། ཏེ་དེ་ལས་མར་དབུས་ལུ་བྱོན། ཏེ་ད་གསུམ་ཕྲེང་ཟེར་མི་ནང་ལུ་ཏེ་རྒྱ་གར་གྱི་གྲུབ་ཐོབ་འོང་ནི་ནང་དབང་ཤེད་ཨ་སུ་ཟེར་མི་འདི་མཇལ་ཏེ་གི་སྦེ་ཏེ་ད་ཨ་སུ་འགྱུར་གྱི་ཨ་སུ་ལ་འགྱུར་གྱི་དོ་ཧ་གསན་ཟེར་མས། ཏེ་རྒྱ་གར་གྱི་གྲུབ་ཐོབ་འདི་ཚུ་མགུར་མ་ཏེ་དོ་ཧ་ཟེར་བ་ཅིན་ད་དོ་ཧ་ཡར་བོད་ཀྱི་ནང་འགྱུར་འགྱུར་འདི་ཚུ་གསན། ཡར་ལུང་སུ་རྗེ་བཙུན་སྐུ་ཚ་བ། ཏེ་ཡར་ཡར་ལུང་ཟེར་མི་ནང་ལུ་བྱོན་ད་ལུ་ཡར་ལུང་སྡེ་པའི་གི་ཏེ་བུམོ་གི་རྨགཔ་འབད་བ་ལགས། ད་འདི་ཚུ་ཡང་ལེ་ཤ་ཡོད། ད་ལོ་རྒྱུས་རྔམ་སི་སི་ལགས། ད་དེ་ནང་ད་དུས་ཚོད་རྫོགས་དོ། ད་སྡོད་ཤིག། ད་བཏང་དགོ་པས་བཏང་དགོ་པས། ཡར་ལུང་སུ་རྗེ་བཙུན་སྐུ་ཚ་བ་དང་། ཡར་ཡར་ལུང་ཟེར་མི་ནང་ལུ་བྱོནམ་ད་ལུ་ཏེ་རྗེ་བཙུན་རས་ཆུང་གནམ་མེད་ས་མེད་ཀྱི་འཇའ་རིསམོ་སྦེ། དབུས་མའི་བསོད་སྙོམས་ནང་འཛོམས་ལོ་གསུམ་ཕོ་བྲང་ལྕོག་ལྡེམ་ཟེར་ནང་ལུ་དཔོན་གྲགས་པ་རྒྱལ་པོ་གིས་རྒྱལ་ཚབ་མཛད་དེ་ཨ་ནི་ཁོ་གི་སྲསམོ་གི་རྨགཔ་སྦེ་བཞུགས་ནུག་པ་ལགས། ད་ཨ་ནི་སྲསམོ་འདི་ཏེ་ད་རྒྱལ་པོའི་སྲསམོ་སྦེ་གནམ་མེད་ས་མེད་རྒྱུ་ཕྱུགཔོ་སྦེ། དེ་ལས་ཏེ་རས་ཆུང་པ་ཡང་འཇའ་རིསམོ་སྦེ། རས་ཆུང་ཡང་བསོད་སྙོམས་བྱོནམ་ད་ལུ་ཏེ་སྲསམོ་འདི་རས་ཆུང་པ་གུ་ཆགས། ཏེ་རས་ཆུང་པ་ཡང་མཆོད་གནས་སྦེ་བཞུགས་དགོ་པའི་གསོལཝ་བཏབ། ཏེ་ཡུདཔ་ཅིག་ལས་ཏེ་རྨགཔ་སྦེ། དེ་ལས་ཨ་ནི་སྦེ་འབད། དེ་ལས་ལོག་ལངས་མཇུག་ལུ་ཏེ་རྗེ་བཙུན་མི་ལ་རས་པ་གིས་ཏེ་སྤྲུལ་པ་གིས་སྦེ་ཁོང་གཉིས་ཏེ་ཁ་ཕྱེ་བཏང་ནི་ཡོད་པ་ལགས། རྗེ་བཙུན་གྱིས་རྫི་བོར་སྤྲུལ་ནས་གཡུ་བླངས་ཟེར། ད་ཨ་ནི་ཏེ་ཁོང་གཉིས་ཁ་ཕྱེ་འགྱོ་དགོ་མི་གི་རྒྱུ་མཚན་འདི་ཏེ་རོགས་མར་ད་ཨ་ནི་རྒྱལ་པོའི་གི་སྲསམོ་འདི་གི་གཡུ་ཅིག་ཡོདཔ་མས། ད་ཨ་ནི་རྗེ་བཙུན་མི་ལ་རས་པ་གིས་ཏེ་རྫི་བོ་ལུ་སྤྲུལ། རྫི་ནང་མི་ལུ་སྤྲུལ་ཏེ་གི་རས་ཆུང་འབད་ས་ལུ་བསོད་སྙོམས་ལྷང་མ་འགྱོ། ཏེ་རས་ཆུང་ཁོ་ར་ལུ་ཅ་ལ་ག་ནི་ཡང་མེད་པར་ཏེ་རས་ཆུང་པ་གཏོང་ཕོད་ཆེ་ཟེར། དེ་ལས་ཨ་ནི་གཡུ་འདི་འཐུ་བྱིན་དཔ་མས། ད་ཨ་ནི་གཡུ་འདི་འཐུ་བྱིན་དཔ་ཟེར། དེ་ལས་ད་ཨ་ནི་ཏེ་ད་བཙུན་མོ་འདི་ཏེ་དེ་ལས་གནམ་མེད་ས་མེད་ཙིགཔ་ཟ། རས་ཆུང་པ་བཏོན་བཏང་ནི་ཡོད་པ། ཏེ་ལོག་མི་གི་ཚོདམ་འདི་ཚུ་མགུ་ལས་མར་བླུགས་ཨིན་མས། དེ་ཚུ་ལེ་ཤ་ཡོད། ལོག་ཤུལ་ཤུལ་ཏེ་མོ་ར་འགྱོད་པ་སྐྱེས་ཏེ་གི་སྦེ་ཏེ་ཨ་ནི་སྦེ་འབད་ཡི་ལོ་རྒྱུས་ལེ་ཤ་ཡོད་ལགས། གང་ལྟར་ཡང་རས་ཆུང་པ་གཏོང་ཕོད་ཆེ་སྦྱིན་ཟེར། དེ་ཡབ་ཡུམ་ཁྲོས་ཏེ་སླར་རྗེ་བཙུན་གྱི་དྲུང་དུ་བཞུགས། ད་ཨ་ནཱ་ལས་ཏེ་སྲས་མོ་དང་དེ་ལས་ཡབ་གྲགས་པ་རྒྱལ་མཚན་ལ་སོགས་པ་དེ་དག་ཐམས་ཅད་ཀྱིས་ཏེ་ད་ཨའུ་ཁོ་ནཱ་བཞག་པ་ཅིན་ང་བཅས་ཀྱི་རྒྱུ་ནོར་ག་ཡང་བརླག་ནི་མས་ཟེར་ཏེ་ཡར་ལས་བཏོན་བཏང་། ད་རུང་ལོག་སྟེ་ར་ཡར་ཏེ་རྗེ་བཙུན་གྱི་དྲུང་དུ་ལྷོདཔ་ད་ལུ་དེ་ལས་ཏེ་ནུབ་ཅིག་རྗེ་བཙུན་ལས་བདེ་མཆོག་གི་དབང་ཞུཝ་ད་ལུ་ཏེ་མར་ལས་ཁོ་གིས་རས་ཆུང་པ་གིས་ཨ་ནི་སྤྲང་པོ་རྫི་ཕོ་ལུ་བྱིན་མི་གཡུ་འདི་ཡར་དེ་ལས་བླ་མའི་གི་བཅུད་སྒྲོམ་གུ་འདུག་ཟེར་མས་པ་ཏེ། ཏེ་རས་ཆུང་པ་གིས་མེན། རས་ཆུང་པ་དབང་ཡོན་ཕུལ་མི་གུ་དབང་ཡོན་ཧེ་མ་ལས་ནཱ་ཐོན་ཡི་ཟེར། ད་ཨ་ནི་གུ་བླ་མའི་གི་སྤྲུལ་པ་ཨིནམ་ཤེས་ཤེསཔ་མས་ཨིན་མས། གཡུ་སྤྲང་པོས་ཕུལ་བ། གཡུ་སྤྲང་ལ་སྦྱིན་པ་མི་ལས་ལེན། དོ་ནུབ་བདེ་མཆོག་གི་དབང་ཡོན་མཛོད་ཟེར་རྗེ་བཙུན་མི་ལ་གིས་མགུར་མ་ཨ་ནི་གསུངས་ནི་ཡོད་པ་ལགས། རས་ཆུང་པ་ལུ་གསུངས། དེ་ནས་རེ་ཞིག་ན་ཟེར། ད་ཨ་ནི་ལས་ད་གཡུ་ཞུ་ཕྱི་མའི་གི་སྐོར་ཟེར་མི་འདུག། ད་རས་ཆུང་པ་ད་ཁྱོད་དབུས་སུ་སོང་ཟེར་ཨིན་མས། ད་ཨ་ནི་ད་རས་ཆུང་པ་གནམ་མེད་ས་མེད་འདུག་པ་ཏེ། ཧེ་མ་རྗེ་བཙུན་གྱིས་སྡོད་ཟེར་བ་ཁོ་འགྱོ་དགོ་ཟེར་ཨུ་ཚུགས་རྐྱབ། ད་རྗེ་བཙུན་རས་ཆུང་པ་གིས་ད་འབདན་ཁྱོད་འགྲོ་དོན་དུས་ལུ་བབས་ཡི་ཟེར། ཏེ་གསུངས་ཟེར་བ་ལས་ཏེ་ཁོ་མི་འགྱོ་ཟེར། བླ་མའི་གི་རྩ་བ་ར་ཕྱག་ཞུ་སྡོད་ནི་ཟེར། ཨ་ནི་བཟུམ་ལེ་ཤ་འབད་ནི་ཡོད་ལགས་ཁོང་ཡབ་སྲས་གཉིས་འདི། ད་གང་ལྟར་ཡང་དབུ་རུ་བྱང་ངོས་འགྲམ་ལ་བཞུགས་ཡི་ཟེར། ཏེ་རྗེ་བཙུན་རས་ཆུང་པ་གིས་རྗེ་བཙུན་གྱིས་ཏེ་རས་ཆུང་པ་གསུངས་ཟེར། ད་ཁྱོད་ཏེ་དགེ་བཤེས་འགའ་ལུ་ཕན་ཐོགས་པ་འབྱུང་ཟེར། ད་ཨ་ནི་ལས་ཏེ་ལོག་ཤུལ་ཤུལ་ནང་མ་འོངས་པ་ནང་ལུ་དགོན་པའི་གི་གནས་ཚུ་ལུང་བསྟན། ཤམ་བུ་གི་གངས། བྱ་བུ་གི་ནགས། དགོན་པ་རྡོ་སྤོས་མཚམས་སུ་ཐོབ། དེ་ན་གདུལ་བྱ་སྣོད་ལྡན་ཡོད་ཟེར། དེ་ལས་ད་ཨ་ནཱ་ལས་ཏེ་ད་ འགྱོ་ཞིནམ་ལས་ཁྱོད་ངེའི་རྩ་བ་ལུ་ཡོས་བུའི་ལོ་ཟེར། ད་གནམ་ལོ་འབད་བ་ཅིན་གནམ་ལོ་ཡོས་ཀྱི་ལོ། ད་ཟླཝ་འབད་བ་ཅིན་རྟ་ཟླ་ཟེར་བ་ཅིན་ཟླཝ་དང་པ་ཨིན་མས། ཨ་ནི་གི་ཚེས་14་ཏེ་རྗེ་བཙུན་མི་ལ་རས་པ་ཏེ་ཟླཝ་དང་པའི་གི་ཚེས་14་ནང་ཅིག་དགོངས་རྫོགས་སྨོ་ཏེ་སྨོ་ཤིག། ཨ་ནི་གི་ཚེས་14་ཚུན་ལུ་ཏེ་ནཱ་ལུ་ལྷོད་པའི་ཤོག་ཟེར། ད་ཨ་ནི་སྦེ་གསུངས་སྦེ་སྦེ་ཏེ་རྗེ་བཙུན་གྱིས་ཀྱང་དེ་ལས་ལམ་དུ་སྐྱེལ་ཏེ་མང་པོ་ཏེ་ཡར་ལས་མར་ཏེ་དེ་ལས་ཏེ་རས་ཆུང་པ་ཏེ་རྗེ་བཙུན་གྱིས་བཀའ་གནང་དོ་བཟུམ་སྦེ་ར་ཏེ་རྗེ་བཙུན་རས་ཆུང་གིས་ཏེ་ལམ་བདའ་སྟེ་སྐལ་ལྡན་གྱི་སློབ་མ་ལེ་ཤ་རྗེས་སུ་བཟུང་། བླ་མའི་གི་བཀའ་རོ་སྙོམས། ཏེ་བླ་མའི་བཀའ་ལས་རོ་སྙོམས་ད་ལྟ་སྟོན་པའི་དུས་མེན་ཟེར། ད་རོ་སྙོམས་སྐོར་དྲུག་འདི་ཚུ་ཨིན་མས་སྨོ། ད་ལྟོ་སྟོན་པའི་དུས་མེན། བོད་ཡུལ་གྱི་བྲག་མཁའ་འགྲོ་མ་དང་འདྲ་བའི་ལྷ་འདྲེ་ཐམས་ཅད་འདུ་བ་ཞིག་ཡོད། ད་ཨ་ནཱ་ལུ་གཏེར་ལུ་སྦ་བཞག་ཟེར་ཨིན་མས། མི་རབས་གསུམ་ནས་ཆོས་འདིའི་བདག་པོ་ཟེར་མི་འདི་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་མས་ལགས། ད་མི་རབས་གསུམ་ནས་ཆོས་འདིའི་བདག་པོ་ཏེ་འོང་ཟེར་ཏེ་ལུང་བསྟན་དོ་བཟུམ་སྦེ་དེ་ལས་ཏེ་དེ་ལ་ལྟོས་ཀྱིས་གསུང་བ་བཞིན་ཏེ་དེ་ལས་མར་ལྷོ་བྲག་མཁར་ཆུ་ལུ་བྱོན། རོ་སྙོམས་ཀྱི་སྐོར་འདི་ཚུ་ཆ་མཉམ་ད་ཨ་ནཱ་ལུ་དེ་ལས་ཏེ་རོ་སྙོམས་ཀྱི་སྐོར་སངས་རྒྱས་ཐོས་མཆོག་གི་སྐོར་འདི་ཚུ་གཏེར་ལུ་སྦ། ཏེ་མར་ལས་ཡར་སྦེ་ཏེ་ཤམ་བུ་ལུ་ཕེབས། དེ་རེ་མཁའ་འགྲོ་མ་བཙུན་ཆུང་དུ་གྲགས་པ་དེ་ཏེ་དེ་ནང་ལུ་འོངམ་མས། ཁོ་གི་སློབ་མ་སྦེ། དེ་ལས་ཨ་ནི་གིས་ཏེ་སློབ་དཔོན་ལ་སྤྱན་དྲངས་ཟེར་རས་ཆུང་པ་ཕར་སྤྱན་དྲངས། གྲུབ་པའི་རྒྱལ་མོས་ཚེ་དཔག་ཏུ་མེད་པ་སྒྲུབ་པའི་གནས་སུ་ལུང་བསྟན་པ་འདི་ཨིན་ཟེར་མས། ཨ་ནི་ཤམ་བུ་ཟེར་མི་འདི་ལགས། དེ་ལས་ཚུལ་ངེས་པ་མེད་པ་དེ་རིང་སྤྲུལ་པའི་བུད་མེད་རེ་རྗེ་བཙུན་གྱི་བསྟན་པ་ནམ་གནས་ཚུན་འོང་གསུངས་ཟེར་ཨིན་མས། ད་རེས་ཨ་ནཱ་བཞག་དགོཔ་བཟུམ་ཅིག་འདུག། ད་དུས་ཚོད་ཚང་སོང་ལགས་སོ།